པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག་ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རེས་གཟའ་པ་སངས་ཕྱི་རུ་གི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་རྒྱང་མཐོང་གཟིགས་ཏེ་བཞུགས་མི་མི་མང་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་དང་པ་ར་གནས་ཚུལ་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་གི་ཤུལ་ལས་མི་མང་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། ཐིམ་ཕུག་ཁྲོམ་སྡེ་ནང་ལུ་ཏེ་ཚོད་བསྲེ་ཁྲོམ་གསརཔ་དག་པ་ཅིག་ཚོང་ལཱ་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན། ཏེ་ནད་ཡམས་ཐོན་པའི་གི་ནམ་དུས་ལུ་རྒྱ་གར་སོ་ནམ་ཚོང་ཁྲོམ་ཁར་ལུ་ཏེ་མི་ལེ་ཤ་སྦེ་སྤུངས་འཛོམས་འབད་མི་ཚུགས་ནི་གི་དོན་ལུ་ཏེ་ཁྲོམ་སྡེ་ཡིག་ཚང་གིས་ཚོད་བསྲེ་ཁྲོམ་གསརཔ་ཚུ་རྐྱབ་ནི་སྦེ་འཆར་གཞི་བརྩམས་ཏེ་འདུག། ཏེ་ད་རེས་ཚོད་བསྲེ་ཁྲོམ་གསརཔ་འདི་ཚུ་ནང་ལུ་ཏེ་ས་གོ་བྱིན་མི་གི་སྐབས་ལུ་འབད་རུང་ཏེ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་རྒྱ་གར་སོ་ནམ་ཚོང་ཁྲོམ་ཁར་ལུ་ཏེ་ཚོང་ལཱ་འབད་དེ་སྡོད་མི་ཚུ་ལུ་གདམ་ཁ་བྱིན་དོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་གི་གྲས་ལས་གཅིག་ནང་ལུ་ཚོང་ལཱ་ལོག་སྟེ་སྒོ་ཕྱེ་མི་ཅིག་པདྨ་དབང་རྒྱལ་ཨིན་མས། ཧེ་མ་ལོ་ལྔ་དེ་ཅིག་གི་རིང་ཁོ་གིས་རྒྱ་གར་སོ་ནམ་ཚོང་ཁྲོམ་ཁར་ཚོད་བསྲེ་བཙོང་སྟེ་སྡོད་ནུག། ད་ལས་ཕར་ཉིནམ་ཨ་རྟག་ར་རྒྱ་གར་སོ་ནམ་ཚོང་ཁྲོམ་ཁར་འགྱོ་མི་དགོ་ནི་དེ་གིས་པདྨ་སེམས་དགའ་སྟེ་འདུག། ཏེ་ཚོད་བསྲེ་ཁྲོམ་གསརཔ་དེ་ལྕང་གི་ད་ཕུ་ལུ་ཁོ་རའི་ཁྱིམ་གྱི་སྦོ་ལོགས་ཁར་ར་རྐྱབ་སྟེ་ཡོདཔ་ཨིན་མས། ད་ལྟོ་ནཱ་འདི་གསརཔ་འབད་ནི་འདི་ནཱ་མི་མ་འོང་དོ་འོང་མས་ལགས། མང་ཤོས་ལགས་མི་ལགས། འོང་འདི་འོང་མས། ཏེ་ལྕང་འདི་ད་ལྟོ་ཧེ་མ་ར་མར་འབད་ནི་འདི་མི་མང་ཤོས་མར་སྦེ་འབད་ནི་འདི་མང་ཤོས་མར་འོང་མས། ད་ནཱ་ཡང་ཐོན་འོང་ཟེར་མནོ་ཡི་རེ་བ་འདི་སྦོམ་ཡོད་ལགས། སྟབས་བདེ་ཧིང་འདི་ད་ང་ལྕང་ཅིག་ང་ར་གི་བསམ་ས་འབད་བ་ཅིན་འདི་ང་ར་འདི་ནཱ་ར་སྟབས་བདེ་ཡི་ལགས་རུང་། སི་ཊོ་རེཇ་གདོང་ཁར་འདུག་ལགས། ཆབ་གསང་ནང་གདོང་ཁར་ར། ད་དོམ་ཅིག་ར་ཨ་ནཱ་ཁྱིམ་གདོང་ཁར་ཡོད་ནི་འདི་སྟབས་ཅིག་ཨ་ནི་བདེ་ཟེར་ཐག་རྒྱང་ར་ལྟོ་ཡི་ལགས། ཏེ་ཁྱིམ་གདོང་ཁར་ཡོདཔ་ད་ར་ང་ར་ནཱ་གི་ཁྱིམ་ནང་གི་ལཱ་རེ་ཨ་ཙི་འབད་ཚུགས་པས་ལགས། དེ་ལས་ང་ར་ཨལ་སུ་འབད་རུང་ཨལ་སུ་ག་ཏེ་ཡོད་ན་གུ་ཅི་ན་ང་ཤེས་ཤེས་པས། པདྨ་བཟུམ་སྦེ་ཚོད་བསྲེ་བཙོང་མི་ལེ་ཤ་ཅིག་ར་ཚོད་བསྲེ་ཁྲོམ་གསརཔ་ཚུ་ནང་སྤོ་དོ་ཡོདཔ་ད་ཁོང་ཚུ་སེམས་དགའ་སྟེ་འདུག། གཅིག་ཁར་འདི་ནཱ་ར་སྟབས་བདེ་ལགས་ང་ར། ཨ་ལུ་ཉལ་ས་ས་གོ་ཡང་འདུག་པ་ལགས། ཨིས་ཊོར་བཟུམ་སྦེ་འདུག། དེ་ལས་མར་འདི་ཨ་ཙི་ཐལཝ་དང་གཅིག་ཁར་ད་ལྟོ་ནཱ་འདི་ཨ་ཙི་ས་གོ་རྐྱབ་མ་ཚུགས་པས། ཏེ་ནཱ་འདི་ཨ་ལུ་ནཱ་ཧིང་སངས་ས་སྦེ་བཞག་ཚུགས་པས་ལགས་ང་ར། ཏེ་ནཱ་ར་སྟབས་བདེ་ལགས་དེ་ནི་འདི། དེ་ལས་སབ་ཅི་ར་ག་ར་ཚངམ་སྦེ་བཞག་པ་ཅིན་མི་ག་ཏེ་ར་འོང་མས་ལགས་ཨ་ནི་འདི་ང་ར། ཏེ་མར་འདི་མི་མངམ་སྦེ་ད་ཨ་ཙི་མི་བདེ་ལགས་དེ་ནི་འདི་ཨ་ལུ་དང་གཅིག་ཁར། ད་ཚོང་བཙོང་མི་འདི་མངམ་ར་ང་བཅས་ཀྱི་ད་ལྟོ་མར་ཚོད་བསྲེ་ཁྲོམ་CFM་ནང་ལས་ཏེ་རོགས་གཞུང་གི་ཁ་ཐུག་ལས་བཀའ་རྒྱ་ལྷོདཔ་བཞིན་དུ་སྦེ་ཏེ་ང་བཅས་ཀྱིས་དང་པ་ར་ཁོང་མར་གྱི་ཆ་ཁྱབ་ལུ་གོ་སྐབས་ཕུལ་ནི་སྦེ་ར་ཏེ་ང་བཅས་ར་སྔོན་མ་ལ་ཀི་ཌོ་འབད་མི་དང་འཁྲིལ་ཏེ་གིས་སྦེ་འགྱོ་ནི་སྦེ་ཡོད་ཟེར་ཞུ་ནི། ཏེ་ར་ཁོང་ར་ཆ་ཁྱབ་ཀྱི་སྤྲོ་བ་དང་དང་འདོད་དང་འཁྲིལ་ཏེ་གིས་སྦེ་ཏེ་ས་གོ་འདི་ལེན་པ་ཅིན་ཁོང་ལུ་སྤྲོད་ནི། ཏེ་ཁོང་མི་དགོ་ཟེར་བ་ཅིན་ང་བཅས་གཞན་མི་དགོ་མི་ཏེ་ཡི་གུ་བཙུགས་མི་ལེ་ཤ་སྦེ་ཡོད། ཁྲོམ་སྡེ་གི་ཁ་ཐུག་ལས་ཐིམ་ཕུག་ཁྲོམ་སྡེའི་ནང་འཁོད་ལས་ཕར་ཚོད་བསྲེ་བཙོང་སའི་ཚོང་ཁྱིམ་100་ལྷགཔ་ཅིག་རྐྱབ་དོ་ཡོདཔ་ད་དེ་ནང་ལུ་ཡིག་ཚང་གིས་ངོས་འཛིན་འབད་དེ་ཡོད་མི་ས་གནས་ཁག་དྲུག་གི་ནང་ལུ་ཁྲོམ་ཆུང་བ་རེ་རྐྱབ་དོ་ཡོདཔ་ཨིན་མས། ཏེ་རྒྱ་འཁོར་སོ་ནམ་ཚོང་ཁྲོམ་ཁ་འདི་ད་རེས་ཚོད་བསྲེ་བཙོང་མི་གསུམ་ཆ་གཅིག་སྦེ་ལཱ་འབདཝ་ཨིན་མས། ང་བཅས་ས་གོ་ནང་ལེན་མི་གི་ཉིནམ་ལས་ཏེ་མར་CFM་ནང་འདི་ཨིན་ཅི་མིན་ཅི་ཏེ་ས་གོ་འདི་ལོག་ཏེ་རུང་མར་CFM་ལུ་རྩིས་སྤྲོད་དགོ། དེ་སྤྲོད་ཚར་བའི་ངང་ལས་ཏེ་མར་ལུ་ཚོང་ཁང་གཞན་མི་ལུ་སྤྲོད་ནི་མེན་པར་ཞིནམ་ད་ ཏེ་ད་རུང་ཏེ་གཞུང་གི་ཁ་ཐུག་ལས་འཆར་གཞི་གཞན་མི་བཏོན་ཞིནམ་ད་སྦེ་ཏེ་གཅིག་འབད་བ་ཅིན་ཏེ་མར་ལུ་རྫོང་ཁག་20ལས་ཀྱི་ཚོད་བསྲེ་འདི་ཚུ་མར་ལུ་འབག་འོང་། དེ་ལས་མར་ལས་སྦེ་གཞན་ཁར་བཀྲམ་སྤེལ་འབད་ནི་གི་ཏེ་འཆར་གཞི་ནང་ང་བརྩམས་ཏེ་ཟེར་ཞུ་ནི་སྦེ་ཨིན་ལགས། ཚོད་བསྲེ་ཁྲོམ་རྐྱབ་ནིའི་ལཱ་ཚུ་ཡང་ན་ཧིང་སྤྱི་ཟླ་9པའི་ནང་ལས་འགོ་བཙུགས་ཏེ་ཡོདཔ་ད་ཁྲོམ་སྡེ་གིས་འབད་བ་ཅིན་ཚོང་ཁྱིམ་གསརཔ་ཚུ་ག་ར་ཤུལ་མའི་ཟླ་མཇུག་ལུ་རྐྱབ་ཚར་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ལོ་ཐོག་ཚུ་ནང་ལས་ཕར་འབུབ་སྨན་གཏོར་ནི་འདི་ཏེ་ལེགས་ཤོམ་མེད་རུང་གསར་སྤང་གི་མི་སེར་སོ་ནམ་པ་ཚུ་གིས་སླབ་མི་ནང་ལུ་ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ཚུ་ནང་ལས་ཕར་འབུབ་སྨན་ཚུ་བཞག་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། ཏེ་ཁོང་གིས་འབད་བ་ཅིན་ད་རེས་མི་སེར་སོ་ནམ་པ་མང་ཤོས་ཅིག་ར་ཏེ་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་ཚུ་འབད་དོ་ཡོདཔ་ལས་མ་འོངས་པ་ནང་ལུ་ཏེ་འབུབ་སྨན་འདི་ཚུ་ཚད་བཟོ་སྟེ་ལག་ལེན་འཐབ་བཅུག་དགོཔ་འདི་ཡང་ཏེ་ཐོན་སྲིད་ནི་མས་ཟེར་བཤད་ཅི། ཨིན་རུང་ལོ་ཐོག་རྒྱ་སྐྱེད་ཡིག་ཚང་ཚུ་ནང་ལས་ཕར་ཏེ་སྨན་ཚུ་བསགས་ཏེ་མ་བཞག་པ་ཅིན་ཏེ་དེ་བཟུམ་གྱི་གནས་སྟངས་ཐོནམ་ད་ལུ་འབུབ་སྨན་ཐོབ་མ་ཚུགས་པའི་གི་དཀའ་ངལ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། གསར་སྤང་ལུ་ད་རེས་མི་སེར་སོ་ནམ་པ་ཚུ་གིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་མང་ཤོས་ཅིག་གིས་ར་འབུབ་སྨན་ཚུ་གཏོར་ནི་མེདཔ་ཨིན་མས། ཨིན་རུང་ཚོད་བསྲེ་གི་ལཱ་མང་སུ་ཅིག་སྦེ་འབད་མི་དང་འབྲེལ་སྨན་ཨ་ཙི་རེ་གཏོར་དགོཔ་འདི་ཡང་ཁག་ཆེ་བས་ཟེར་བཤད་ཅི། ཏེ་ཚོད་བསྲེ་ལུ་ད་རེས་འབུཔ་གིས་གནོདཔ་བཀལ་དོ་ཡོད་རུང་ཧེ་མའི་ཐབས་ཤེས་ཚུ་གིས་ཕན་ཐོགས་འབྱུང་མི་ཚུགས་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་འབུཔ་སྨན་མ་པ་ལས་ར་མ་ཐོབ་མ་ཚད་ང་བཅས་ར་གིས་བཟོ་བ་ལུ་ཡང་བཟོ་མི་ཤེས་པས། འབུཔ་སྨན་ཨ་ཙི་རེ་ཐོབ་ཚུགས་པ་ཅིན་ཕན་ཐོགས་ནི་མས། अहिले यो किराहरूको लागि चाहिँ सर। एकैछिन अलग्गै लगेर फ्याल्नुहोस्, यो छेउमा नराख्नु भन्नुहुन्छ। འབུཔ་འདི་ཚུ་ཚོད་ཤིང་ལས་ཐག་རིང་ས་ཅིག་ཁར་འཐུ་བཀོ་དགོཔ་སྦེ་སླབ་སྟེ་ཁྱིམ་ནང་བཟོ་མི་འབུཔ་སྨན་འདི་གིས་ཕན་ཐོགས་མི་ཚུགས་པས། རྒྱ་སྐྱེད་ཡིག་ཚང་གི་ཁ་ཐུག་ལས་ནང་འདྲེན་འབད་མི་འབུཔ་སྨན་ཚུ་བྱིན་པ་ཅིན་ལེགས་ཤོམ་འོང་ནི་མས། दबाई पानीमा भने चाहिँ हामीलाई धेरै राम्रो हुन्थ्यो होला जस्तो लाग्छ ल सर। किरा लाग्यो भने पहिला एक खेप चाहिँ སོ་ནམ་རྒྱ་སྐྱེད་འགོ་དཔོན་གྱིས་དང་ཞག་འབུཔ་བཏགས་པ་ཅིན་འབུཔ་སྨན་གཏོར་དགོཔ་སྦེ་སླབ་སྟེ། ཨིན་རུང་དེ་ཁར་འབུཔ་མ་བཏགསཔ་ལས་ང་བཅས་ཡང་སྨན་གྱི་སྐོར་ལས་དྲི་བ་མ་འགྱོ། किराहरू लागेको छैन, त्यसले सोधेन। ཏེ་བསམ་གཏན་གླིང་རྒེད་འོག་ནང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་འཁྲིལ་བ་ཅིན་འབུཔ་སྨན་འདི་སོ་ནམ་རྒྱ་སྐྱེད་ཡིག་ཚང་ཚུ་གིས་དགོ་འདོད་བསྐྱེད་མི་ལུ་གཞི་བཞག་སྟེ་ལོ་རེ་ནང་ཚར་རེ་ལས་བརྒལ་ནང་འདྲེན་འཐབ་ནི་མེད་ཟེར་ཨིན་མས། དེ་ཡང་ཞུ་བ་འདི་རྫོང་ཁག་སོ་ནམ་ལས་ཚན་བརྒྱུད་དེ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ལུ་བཙུགས་དགོ་དོ་ཡོདཔ་ཨིན་མས། ད་སྟབས་མ་བདེཝ་འདི་ར་ཨ་ནི་ལགས། ད་མངམ་མཁོ་སྒྲུབ་འབད་གེ་ནང་འདྲེན་འབད་གེ་ད་ང་བཅས་ནཱ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་འབད་ནི་ཨིན་ཟེར་ད་པ་ཅིན་ད་ནཱ་ལག་ལེན་འཐབ་མ་ཚུགས་པ་ཅིན་དེ་ལས་བཀོ་ནི་གི་ས་གོ་མིན་ནུག་ལགས། ཨ་ནི་འབད་ནི་འདི་གིས་ར་ནཱ་མི་སེར་སོ་ནམ་པ་གིས་ག་དེམ་ཅིག་དགོ་ག་ཏེ་ལོ་གཅིག་གི་དོན་ལུ་ཐོ་ཕུལ་དགོ་ཟེར་མི་འདི་ད་ཨ་ནི་ལགས། ཨིན་རུང་ཁོ་གིས་སླབ་མི་ནང་མི་སེར་སོ་ནམ་པ་ཚུ་གིས་འབུཔ་སྨན་ལག་ལེན་འཐབ་ནི་འདི་ལེགས་ཤོམ་མེན་ཟེར་ཨིན་རུང་ཐབས་ར་མེད་པ་ཅིན་ཚད་སྦེ་ལག་ལེན་འཐབ་དགོཔ་འདི་ཁག་ཆེ་བས་ཟེར་ཨིན་མས། འབུཔ་སྨན་ག་ཅི་ར་གཏོར་བའི་སྒང་ལས་དེ་གིས་ས་གཞི་མེདཔ་བཏང་བའི་ཁར་ཆུ་དང་མཐའ་འཁོར་ལུ་ཡང་གནོད་པ་ཡོད་ཟེར་བཤད་ཅི། ཏེ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་འདི་གིས་ལྕགས་ཀོབ་དང་གླང་ལེབ་དེ་ལས་པེ་ཀ་མར་ཁུ་དང་ནིམ་ཨོའིལ་ཟེར་མི་མར་ཁུ་ཚུ་བཟོ་ནི་གི་དོན་ལས་ཞིབ་འཚོལ་ཚུ་འབད་བའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། བཀའ་དྲིན་ཆེ། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁག་འབག་གི་ཐོག་ལུ་ཐབ་ཚངཔ་གཅིག་དང་ཁྱིམ་སྲུངཔ་གཉིས་དེ་ལས་ནུ་མའི་སྲུང་སྐྱོབ་གཉིས་ཀྱིས་གསར་དུ་ཡོདཔ་ལས་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་8ཀྱི་ནང་འཁོད་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་268826གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་ཆ་སྒོ་www.gasa.gov.bt ནང་གཟིགས་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཁག་འབག་སློབ་དཔོན་དྲུག་དང་ཡུན་སྲིང་འབད་བཏུབ་པའི་ཁག་འབག་གི་ཐོག་ལུ་སློབ་དཔོན་ཚང་མ་གཉིས་ཀྱིས་གསར་དུ་ཡོད་ཟེར་ཨིན་མས། ཁ་གསལ་དོན་ལུ་ཁྲོམ་སྡེའི་ཡོངས་འབྲེལ་ཆ་སྒོ་www.sjthromde.gov.bt ནང་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་7251616གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལས་བྱེད་པའི་སྒྲིག་གོ་དང་ཡིག་ཚང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་8ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་9ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ཆ་སྒོ་www.tender.bt ནང་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་manager.procurement@bt.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ལུ་ཡོད་པའི་རིག་གསར་བཟོ་སྐྲུན་སྒེར་སྡེ་ཚད་ཀྱིས་གསལ་བསྒྲགས་འབད་མི་ནང་དུས་འཁོར་འཁོར་ལོ་10དང་འཁོར་ལོ་དྲུག་འབད་མི་བསྡོམས་ཀྱིས་50ཡུན་རིང་གི་དོན་ལུ་གླ་ཁར་ལེན་ནི་ཨིནམ་ད་གདམ་ཁ་འདི་འཁོར་ལོ་10ཅན་མ་ལུ་བྱིན་ནི་ཟེར་ཨིན་མས། དེ་འབདཝ་ལས་དང་འདོད་ཡོད་མི་ཚུ་གིས་77125ཀླད་ཀོར་དང་17872771གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གཡང་རྩེ་བཟོ་རིག་13མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནེ་ཤ་ནཱལ་ཌིཔ་ལོ་མ་ནང་ས་སྟོང་12དང་སྤྲོས་བཟོ་ནེ་ཤ་ནཱལ་སར་ཊི་ཕི་ཀེཊ་ཊུ་ནང་10། ཤ་བཟོ་ནེ་ཤ་ནཱལ་སར་ཊི་ཕི་ཀེཊ་ཊུ་ནང་བརྒྱད། འཇིམ་བཟོ་ནེ་ཤ་ནཱལ་སར་ཊི་ཕི་ཀེཊ་ཊུ་ནང་12། འཇིམ་བཟོ་ནེ་ཤ་ནཱལ་ཌིཔ་ལོ་མ་ནང་ལྔ། ཚེམ་བཟོ་ནེ་ཤ་ནཱལ་སར་ཊི་ཕི་ཀེཊ་ཊུ་ནང་15། དེ་ལས་ཚེམ་དྲུབ་ནེ་ཤ་ནཱལ་སར་ཊི་ཕི་ཀེཊ་ཊུ་ནང་12ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1765544ཀླད་ཀོར་དང་17562226དེ་ལས་ཀླད་ཀོར་47814141གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tizc.bt དང་www.molhr.gov.bt ནང་ལུ་གཟིགས་གནང་ཟེར་ཨིན་མས། བསྟན་རྒྱས་གླིང་ཁ་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་1995པའི་བཅའ་ཁྲིམས་དོན་ཚན་དང་པ་དང་སྤྱི་ལོ་2006གི་བཅའ་ཁྲིམས་དོན་ཚན་བདུན་དང་ཚག་གཅིག་ཅན་མ་དང་འཁྲིལ་སྤྱི་ཟླ་4པའི་སྤྱི་ཚེས་1ལས་ཤིང་འབྲས་དང་ཚོད་བསྲེ་ཡི་རིགས་ཚུ་ནང་འདྲེན་འཐབ་ནིའི་ཚད་འཛིན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་ཚོང་འབྲེལ་ཆོག་ཐམ་ཚུ་ཉེ་འདབས་ཀྱི་བསྟན་རྒྱས་གླིང་ཁ་གི་ལུང་ཕྱོགས་ཡིག་ཚང་ཚུ་ནང་ལས་ལེན་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་རྩིས་ཀྱི་གཙུག་ལག་མཐོ་རིམ་ཤེས་ཡོན་ནང་ས་སྟོང་གཉིས་དང་ཚན་རིག་གཙུག་ལག་མཐོ་རིམ་ཤེས་ཡོན་ནང་གཉིས། དེ་ལས་ཨིང་སྐད་གཙུག་ལག་མཐོ་རིམ་ཤེས་ཡོན་ནང་ས་སྟོང་གཉིས་ཡོདཔ་ལས་གཙུག་ལག་གཞི་རིམ་གྱི་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་གསུམ་གྱི་སློབ་སྟོན་གྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་22ཀྱི་ཉིནམ་ཆུ་ཚོད་12ནང་འཁོད་བཙུགས་གནང་ཟེར་ཨིན་མས། ཨིང་སྐད་ཆོས་ཚན་གྱི་དོན་ལུ་ཞུ་ཡིག་ཚུ་མཁས་དབང་རྡོ་རྗེ་དབང་ཕྱུག་ལུ་dorjewangchuk.pce@rub.edu.bt དང་རྩིས་དང་ཚན་རིག་གི་དོན་ལུ་ཧ་རི་མ་ཡ་གུ་རུང་དང་གཅིག་ཁར་harimaya.gurung.pce@rub.edu.bt གི་ཐོག་ལས་བཙུགས་ནི་དང་ཁ་གསལ་གྱི་དོན་ལུ་17628785དང་17731011གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྔོ་ལྗང་དང་ལས་སྡེ་ཚུ་གིས་ཨི་གློག་བཀྲམ་སྤེལ་བ་འབད་ནིའི་གྲོས་འཆར་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ལོ་2021སྤྱི་ཟླ་3པའི་སྤྱི་ཚེས་1གི་ཕྱི་རུ་ཆུ་ཚོད་5འི་ནང་འཁོད་ལུང་ཕྱོགས་ཡིག་ཚང་ཚུ་ནང་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་དཀར་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་བུཚ་205,000ཅན་ས་སྟོང་27དང་པ་ཏྲའི་ནང་བུཚ་12། ཚེམ་དྲུབ་ནང་བུཚ་210,000ཅན་ས་སྟོང་12། འཐག་བཟོའི་ནང་བུམོ་10། དེ་ལས་ཚེམ་བཟོའི་ནང་བུཚ་310,000ཅན་ས་སྟོང་13བརྩིས་ཏེ་བསྡོམས་ཀྱིས་ས་སྟོང་74ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3པའི་སྤྱི་ཚེས་10དང་11གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། འདི་དང་གཅིག་ཁར་བཟའ་འཐུང་དང་སྡོད་གནས་ཚུ་ཡང་སློབ་གྲྭའི་ཁ་ཐུག་ལས་བྱིན་ནི་ཟེར་ཨིནམ་ད་འབྲི་ཤོག་ཚུ་ཀ་བ་ལྗང་ས་ལུ་ཡོད་པའི་ཆོས་སྐྱིད་ཁང་བཟང་ནང་ཡོད་པའི་5D དང་བུན་སམ་ཊུར་ཨེནཌ་ཊེ་རེ་ཝལསི་དང་སློབ་གྲྭའི་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་77332139དང་17649144ཡང་ཅིན་1763135གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འགན་ཁུར་འབག་སྟེ་རང་གིས་རང་བདག་འཛིན་འབད། གཅིག་གིས་གཅིག་ལུ་ཆ་རོགས་འབད་དེ་རྒྱབ་སྐྱོར་འབད། ང་བཅས་རྒྱལ་ཁབ་ནང་སྡོད་པའི་སྐབས་ལུ། སྤྱི་མཐུན་ཐོག་ལས་གདོང་ཁར་ཐོན་གེ། ཕམ་རྒན་ཤོས་ཡོངས་ཀྱིས་བསླབ་བྱ་བྱིན་གེ། ན་གཞོན་ཕོ་མོ་ཡོངས་ཀྱིས་བསླབ་བྱ་ཉན་གེ། ང་བཅས་མི་སེར་ཡོངས་ཀྱིས་ཕྱག་ཕྱི་ཞུ་གེ། རང་གི་འཕྲོད་བསྟེན་བདག་འཛིན་འབད། འགན་ཁུར་འབག་གེ། རྒྱལ་ཁབ་འཕྲོད་བསྟེན་བདག་འཛིན་འབད། འགན་ཁུར་འབག་གེ། རྒྱལ་ཁབ་ལུ་ཕྱག་ཞུ་གེ། འགན་ཁུར་འབག་གེ། ང་བཅས་འགན་ཁུར་འབག་གེ། འགན་ཁུར་འབག་ འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980སྤྱི་ཟླ་2པའི་ཚེས་21ལུ་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དང་ཡུམ་འབྲུག་གི་གདུང་རྒྱུད་ཁྱད་དུ་འཕགས་པ་ཞབས་དྲུང་ཐུགས་སྤྲུལ་དང་གསུང་སྤྲུལ་ཟུང་འབྲེལ་ལས་བྱོན་པའི་ཡབ་ཨོ་རྒྱན་རྡོ་རྗེ་དང་སྔགས་འཆང་མཁོ་ཆེ་གདུང་རྒྱུད་ཡུམ་ཐུགས་རྗེ་བཟངམོ་གཉིས་ཀྱི་སྲསམོ་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་སྲས་ལུ་སྐུ་འཁྲུངས་ནུག། ཏེ་ཡབ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་དང་དགོངས་བཞེད་ལྟར་དུ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་འབྲུག་མི་ཉམ་ཆུང་ཅིག་གི་ཨ་ལུ་བཟུམ་སྦེ་སྐྱེད་སྲིང་སྟེ་ཕྱག་དཔེ་གཟིགས་པའི་སྐབས་ལུ་ཡང་འབྲུག་པའི་སློབ་ཕྲུག་ན་གཞོན་ཚུ་དང་མཉམ་གཅིག་སྦེ་གཟིགས་གནང་བཅུགཔ་མ་ཚད། སློབ་གྲྭ་ནང་གི་ལམ་ལུགས་སྲོལ་དང་ལཱ་འབད་དགོཔ་ཚུ་ཡང་སློབ་ཕྲུག་ཨ་ལུ་གཞན་དང་གཅིག་ཁར་དབྱེ་བ་གང་ཡང་མེད་པར་གཟིགས་བཅུག་ཡོདཔ་ཨིན་མས། ཏེ་ང་བཅས་ར་གི་འབྲུག་པའི་དཔྱེ་གཏམ་ལུ་རྟ་གཅིག་འོང་རྟེའུ་ལས་དང་མི་གཅིག་འོང་ཁྱུང་ལས་ཟེར་སླབ་སྲོལ་ཡོད་དོ་བཟུམ་སྦེ་མི་དབང་མཆོག་སྐུ་ན་ཕྲ་བའི་སྒང་ལས་ར་གསུང་བཤད་ཚུ་གནང་སྟེ་འབད་རུང་མི་ལོ་ན་རྒས་ཤོས་བཟུམ་སྦེ་གསུང་གནང་ཚུགས་དོ་ཡོདཔ་ཨིན་མས། ཏེ་མི་དབང་མཆོག་གི་གསུང་བཤད་འགོ་དང་པ་ར་ཟི་ལུང་ཁ་སློབ་གྲྭ་འབྲིང་རིམ་ཆུང་བ་གི་དུས་སྟོན་སྐབས་ལུ་གནང་ཡོདཔ་ཨིན་མས། ད་རིས་ཁྱོད་ནཱ་ཟི་ལུང་ཁ་སློབ་གྲྭ་ཆུང་བའི་སློབ་དཔོན་དང་སློབ་ཕྲུག་ཚུ་གིས་ད་རིས་ཀྱི་རྩོད་སྟོན་གྱི་ཉིནམ་ལུ་ང་ནཱ་སྐུ་མགྲོན་གཙོ་བོ་སྦེ་འོང་མི་འདི་ལུ་དགའ་ཚོར་སྦོམ་ཡོད་ཟེར་སླབ་ནི་ཨིན། ད་རིས་ཀྱི་རྩོད་སྟོན་གྱི་ཉིནམ་འདི་གི་དམིགས་ཡུལ་འགྲུབ་ཚུགས་ནི་ལུ་ང་ལས་ད་རིས་ཁྱོད་ནཱ་འཛོམས་མི་ཆ་མཉམ་ལུ་བཀྲ་ཤིས་བདེ་ལེགས། ཏེ་མི་དབང་མཆོག་གི་ཕྱག་དཔེ་ཡང་ལུང་བསྟན་ཟམ་པ་སློབ་གྲྭ་འབྲིང་རིམ་བར་མ་ནང་ལས་འགོ་བཙུགས་ཏེ་དབྱངས་ཅན་ཕུག་སློབ་གྲྭ་ཆེ་བ་ལས་མཐར་འཁྱོལ་ཏེ་སྦེ་མཐོ་རིམ་ཤེས་ཚད་ཀྱི་སློབ་སྦྱོང་ཚུ་ཕྱི་རྒྱལ་ཡུ་ནའི་ཊེཌ་སི་ཊེཊསི་གི་མཐོ་རིམ་གཙུག་ལག་སློབ་ཁང་ཕི་ལིཔསི་དང་ཀུ་ཤིང་ཨ་ཀ་ཌེ་མི་ཝི་ཊན་ཀོ་ལེཇ་ཚུ་ནང་ལུ་གཟིགས་གནང་ནུག། དེ་གི་ཤུལ་ལས་ཡུ་ནའི་ཊེཌ་ཀིང་ཌམ་གྱི་ཨོགསི་ཕོརཌ་གཙུག་ལག་སློབ་ཁང་ནང་ལུ་སྦེ་ཕྱི་འབྲེལ་ལས་གཡོག་གི་སློབ་སྦྱོང་དང་སྲིད་དོན་གཙུག་ལག་ཤེས་ཚད་M.Phil Program in Politics ཚུ་གི་སློབ་སྦྱོང་ཡང་གནང་ནུག། ཏེ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་ཡབ་རྗེ་དམ་པའི་ཕྱག་ཞུ་སྟེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ཚུ་གཟིགས་གནང་ཡོདཔ་མ་ཚད་ཡབ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་ཚབ་སྦེ་རྫོང་ཁག་མང་རབས་ཅིག་ནང་ལུ་འཆར་གཞི་བརྒྱད་པའི་བསྐྱར་ཞིབ་ཀྱི་ཞལ་འཛོམས་ཚུ་གི་དབུ་བཞུགས་ཡང་གཟིགས་གནང་ཡོདཔ་ཨིན། ད་ད་རིས་ང་བཅས་ནཱ་ལུ་ལས་ཁུངས་སོ་སོའི་འགོ་འདྲེན་འོག་ལུ་འཆར་གཞིའི་ལས་རིམ་དང་འཁྲིལ་ཏེ་ལཱ་གི་གྲུབ་འབྲས་ཚུ་ག་དེ་སྦེ་ར་བྱུང་ཡི་ག། སྟབས་མ་བདེཝ་ཚུ་ག་ཅི་ར་ཐོན་ཡི་ག། གསུང་གྲོས་འདི་ཚུ་སྦུག་ལུ་བཙུགས་ཏེ་གནང་ནི་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ནང་དང་ཕྱིའི་རྒྱལ་ཁབ་ཚུ་གི་སྐྱབས་འཛིན་དང་ལེགས་སྨོན་སྐུ་ཚབ་ཀྱི་སྒོ་ནས་ལེ་ཤ་བཞེས་ཡོདཔ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་ཚོགས་པའི་སྐྱབས་འཛིན་ཡང་མཛད་ཡོདཔ་ཨིན། མི་དབང་མཆོག་ལུ་འབུ་རས་དམརཔོ་ཡང་ཡབ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2002སྤྱི་ཟླ་6པའི་གི་ཚེས་25ལུ་བསམ་གཏན་གླིང་ཕོ་བྲང་ནང་ལུ་སྦེ་གནང་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་བསྟན་སྲིད་ཆོས་བཞིན་དུ་སྐྱོང་ནི་དང་མངའ་འབངས་ཞི་བདེའི་ལམ་ལུ་ད་ལྟོ་ལས་ཡང་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ལོངས་སྤྱོད་ནིའི་དོན་ལས་རང་ལུགས་གནམ་ལོ་ཤིང་ཕོ་སྤྲེལ་ལོ་ཟླ་9པའི་ཚེས་8་སྤྱི་ལོ་2004ཟླ་10པའི་ཚེས་21ལུ་འབྲུག་རྒྱལ་ཡོངས་ཀྱི་མངའ་བདག་བརྒྱུད་འཛིན་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒོ་ནས་ཁྱད་པར་ཅན་དང་རྩ་ཅན་ཆོས་འཁོར་རབ་བརྟན་རྩེ་ཡི་དཔོན་སློབ་ཀྱི་རྫོང་དར་འདི་གནང་ཡི། ཏེ་ཡབ་རྗེ་དམ་པ་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་པོ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་དད་པའི་ཐུགས་བརྩེ་བ་རྒྱ་ཆེན་པོའི་སྒོ་ལས་གནང་མི་འདི་མི་དབང་མཆོག་ང་བཅས་རའི་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་འདི་གི་བསྟན་སྲིད་དང་འབངས་མི་སེར་ཡོངས་ཀྱི་སྐྱིད་སྡུག་གཟིགས་སྤྱན་ཡངས་པའི་མཁྱེན་བརྩེ་ནུས་པའི་མཐུ་སྟོབས་དང་ཆབ་སྲིད་འཛིན་སྐྱོང་སྤེལ་གསུམ་གྱི་སྒོམ་རྒྱང་ཚུད་དེ་ཕྱག་འགན་བཞེས་ཚུགས་པའི་སྐལ་བ་བཟང་པོའི་གི་དུས་ཚོད་འདི་ཁར་དཔལ་ལྡན་འབྲུག་པའི་ཞིང་བཀོད་འདི་ནང་གི་རྒྱལ་བློན་འབངས་གསུམ་ཆ་མཉམ་ར་ཡིད་ཆེས་དང་དད་དམ་འགྱུར་བ་མེད་པར་མ་འོངས་རྒྱལ་བརྒྱུད་ཀྱི་རིང་ལུགས་དྲི་མ་མེད་པའི་རྒྱལ་ཁབ་ཀྱི་དབུ་ཁྲིད་དམ་པར་རྒྱལ་རབས་ལྔ་པའི་གསེར་ཁྲི་མི་འཇིགས་གདོང་ལྔས་བཏེགས་པའི་དབུས་སུ་ཉམས་མེད་བྱོན་གནང་ནི་གི་བཀྲ་ཤིས་པའི་བརྡ་མཚོན་གྱི་རྟེན་འབྲེལ་གནང་ཡོདཔ་ཨིན་མས། ཏེ་མི་དབང་མཆོག་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཕྱག་འགན་སྦོམ་ཤོས་ར་ མི་དབང་ཡབ་རྗེ་དམ་པ་མཆོག་གི་བཀའ་བཞིན་དུ་རྩ་ཁྲིམས་ཟིན་བྲིས་ཀྱི་གྲོས་མཐུན་གསུང་གྲོས་ཚུ་ནང་དབུ་བཞུགས་མཛད་གནང་མི་འདི་ཨིན་མས། ཏེ་མི་དབང་མཆོག་གིས་རྩ་ཁྲིམས་ཀྱི་གྲོས་མཐུན་གསུང་གྲོས་འགོ་དང་པ་ར་རྒྱལ་རབས་དང་ལྡན་པའི་ས་གནས་ལྷུན་རྩེ་རྫོང་ཁག་གི་མི་སེར་3000་ལྷག་ཙམ་ཅིག་དང་གཅིག་ཁར་སྤྱི་ལོ་2005སྤྱི་ཟླ་12པའི་གི་ཚེས་24ལུ་གནང་ཡི། མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལཝ་ད་ང་བཅས་ར་ནཱ་ལྷུན་རྩེ་རྫོང་ཁག་ནང་ལུ་ཏེ་མི་སེར་ཚུ་འཛོམས་འདུ་རྐྱབ་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་གི་གསུང་གྲོས་ཚུ་མ་བཏུབ་བཏུབ་སྦེ་རྐྱབ་དགོ་པའི་བཀའ་གནང་སྟེ་ཡོད། ཏེ་ད་རིས་གསུང་གྲོས་ཚུ་གནངམ་ད་སེམས་ཁར་བཞག་དགོཔ་འདི་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་ད་རིས་ནངས་པ་གི་སྐོར་ལས་མནོ་བསམ་མ་བཏང་པར་འབད་ཞིནམ་ད་ཏེ་ང་བཅས་ར་མ་འོངས་པའི་གནས་སྟངས་ཀྱི་སྐབས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རང་དབང་རང་བཙན་སྲུང་སྐྱོབ་ཏེ་མི་སེར་གྱི་མཐའ་དོན་སྐྱིད་སྡུག་ཚུ་ལུ་ཕན་ཐོགས་བཟོ་ནི་གི་མནོ་བསམ་བཏང་སྟེ་སྦེ་གསུང་གྲོས་ཚུ་གནང་ནི་འདི་གནམ་མེད་ས་མེད་ཁག་ཆེ། དེ་ལས་མི་དབང་མཆོག་གིས་བཀྲ་ཤིས་གཡང་རྩེ་དང་པདྨ་དགའ་ཚལ་དར་དཀར་ན་རྩི་རང་དང་གསར་སྤང་དེ་ལས་ཆུ་ཁ་བསམ་རྩེ་དང་བསམ་གྲུབ་ལྗོངས་མཁར་གཞལམ་སྒང་མགར་ས་དང་བུམ་ཐང་རྫོང་ཁག་ཚུ་ནང་ལུ་གནང་སྟེ་རྩ་ཁྲིམས་གྲོས་མཐུན་གྱི་གསུང་གྲོས་མཇུག་ར་སྤྱི་ལོ་2006སྤྱི་ཟླ་ལྔ་པའི་ཚེས་24ལུ་རྒྱལ་བརྒྱུད་ཀྱི་རིང་ལུགས་རྩ་བརྟན་དབུ་འཛུགས་གནང་ཡོད་པའི་རྒྱལ་རབས་ཅན་གྱི་ཀྲོང་གསར་རྫོང་ཁག་ནང་གི་འབངས་མི་སེར་ཚུ་དང་གཅིག་ཁར་གྲོས་མཐུན་གསུང་གྲོས་ཞིབ་ཞིབ་སྦེ་གནང་སྟེ་ཕྱག་ཕྱིད་ཞུ་ཡོདཔ་ཨིན། ད་ད་རིས་ང་བཅས་ར་གི་ད་རྒྱལ་ཡོངས་རྩ་ཁྲིམས་ཆེན་མོ་དང་སྲིད་ཀྱི་ལམ་ལུགས་གསརཔ་ཚུ་ཏེ་ག་ར་ལེགས་ཤོམ་འགྱོ་སྟེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་གཞུང་སྐྱོང་ལས་སྡེ་གི་དམིགས་ཡུལ་མི་སེར་གྱི་མཐའ་དོན་དང་སྐྱིད་སྡུག་ཚུ་ཏེ་ག་ར་ལེགས་ཤོམ་འགྱོ་སྟེ་སྦེ་དོན་གྲུབ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་དེ་སྦེ་སླབ་ནི་ལགས། ཏེ་དེ་མ་ཚད་མི་དབང་མཆོག་གིས་ཡབ་རྗེ་དམ་པའི་སྐུ་ཚབ་སྦེ་ཐའི་ལེནཌ་གྱི་རྒྱལཔོ་ཁྲི་ལོ་60འཁོར་བའི་རྟེན་འབྲེལ་བརྩི་སྲུང་ནང་ལེགས་སྨོན་ཞུ་ནི་གི་དོན་ལས་སྤྱི་ལོ་2006ཟླ་དྲུག་པའི་ཚེས་12ལུ་འགོ་བཙུགས་མི་རྟེན་འབྲེལ་ནང་བྱོན་ཏེ་ཐའི་གི་རྒྱལཔོ་དང་བཙུནམོ་ཐའི་ལེནཌ་གྱི་བརྒྱུད་འཛིན་རྒྱལ་སྲས་རྒྱལ་པོའི་སྲསམོ་ཚུ་དང་མཇལ་འཕྲད་དང་གསུང་གྲོས་གནང་ཡོདཔ་མ་ཚད་གཞན་ཆེ་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མཆོག་གི་གཟིགས་སྐོར་འདི་གིས་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་རྒྱ་སྐྱེད་གནངམ་གིས་མ་ཚད་པར་མི་དབང་མཆོག་གི་མཚན་སྙན་གྱི་ཡོངས་གྲགས་ཡང་ཡ་མཚན་ཅན་ལུ་གྱུར་ཡོདཔ་ཨིན་མས། We don't know much about Bhutan, but I can tell you, our Bhutanese friends, that His Royal Highness the Princess, the Crown Prince is very popular among the Thais here. Thank you very much, and we would like to see him coming back again. ཏེ་དོ་རུང་མི་དབང་མཆོག་ལུ་ཐའི་ལེནཌ་གཞུང་གིས་མགྲོན་བརྡ་ཞུ་བཞིན་དུ་སྤྱི་ལོ་2006སྤྱི་ཟླ་11པའི་གི་ཚེས་24ལུ་ཐའི་ལེནཌ་གྱི་ས་གནས་ཅེང་མའི་ལུ་ཟླཝ་གཉིས་ཀྱི་རིང་རྒྱལ་ཁབ་32ཀྱི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་འགོ་འདྲེན་འཐབ་ཡོད་ས་ལུ་བྱོན་གནང་ཡི། དེ་ལས་དབྱིན་ཚེས་26ལུ་མི་དབང་མཆོག་ཐའི་ལེནཌ་གྱི་རང་སྲིད་གཙུག་ལག་སློབ་ཁང་གི་སློབ་ཕྲུག་ཚུ་གིས་མཐར་འཁྱོལ་དུས་སྟོན་ནང་ལུ་སྐུ་མགྲོན་སྦེ་བཞུགས་ཡོདཔ་ཨིན་མས། ཏེ་དུས་སྟོན་འདི་ཁར་རང་སྲིད་གཙུག་ལག་སློབ་ཁང་གིས་མི་དབང་མཆོག་ལུ་ནང་དོན་རིག་པ་དང་ཆབ་སྲིད་རིག་པ་དེ་ལས་དཔལ་འབྱོར་རིག་པའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། Excellencies, esteemed members of the faculty, students of the university, ladies and gentlemen, I am truly grateful to you all for inviting me here today. But from the beginning, I must say that this doctorate, like the privilege of receiving the warm affection of so many Thai people, is an honor that I feel I do not deserve. The affection that you've shown me, though unexpected, is deeply cherished. I feel humbled and can only hope that I will begin to earn it by being a good human being, a better servant to my country and to the people of the world. Once upon a time, in a land ཏེ་མི་དབང་མཆོག་ཀྲོང་གསར་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཀེ་ན་ཌ་གི་ནིའུ་བྲཱན་སི་ཝིག་གཙུག་ལག་སློབ་སྡེ་གིས་སྤྱི་ལོ་2005སྤྱི་ཟླ་10པའི་གི་ཚེས་20ལུ་ཁྲིམས་ཀྱི་ཆེ་རིམ་གོང་མའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། ཏེ་རང་ལུགས་གནམ་ལོ་མེ་ཕོ་ཁྱི་ལོ་ཟླཝ་10པའི་གི་ཚེས་24། དབྱིན་ལོ་2006ཟླཝ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་ཡབ་རྗེ་དམ་པ་མཆོག་གི་ཕྱག་འགན་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་ཡི། ཏེ་མི་དབང་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པའི་ཕྱག་འགན་བཞེས་ཞིནམ་ལས་རྒྱལ་ཡོངས་ལུ་གསུང་བཤད་དང་པ་ར་དབྱིན་ལོ་2006དབྱིན་ཟླ་12པའི་གི་དབྱིན་ཚེས་17ལུ་ཐིམ་ཕུག་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་99པ་བརྩི་སྲུང་མཛད་པའི་སྐབས་ལུ་གནང་ཡི། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཕྱི་གི་ར་བ་ནང་ན་གི་ནོར་བུ་ང་བཅས་ར་མི་སེར་ཚུ་གི་ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ་ཟེར་རུང་ག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ཨིན། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ལོ་ངོ་34གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་གྲུབ་གྲུབ་པའི་རྒྱལ་ཁབ་འདི་ད་ད་ལས་ཕར་ང་བཅས་ར་མི་སེར་ཚུ་ལུ་ཧྲིལ་བུམ་སྦེ་ར་རྩིས་སྤྲོད་གནང་ཚར་ཡི་ལགས། ད་མི་གཅིག་དང་གཉིས་ལུ་གནངམ་མེན་ལགས། ད་ད་རིས་ལས་རྫོང་ཁག་20གི་མི་སེར་ག་ར་ལུ་འདྲན་འདྲ་སྦེ་ར་ཅོག་ར་འཐདཔ་སྦེ་རྩིས་སྤྲོད་གནང་མི་ཨིན་ལགས། ད་ང་ར་འབད་དེ་ར་འབད་རུང་ར་འགན་ཁུར་ག་ནི་བ་རྩ་ཆེ་ཏོག་ཏོ་སྦེ་ཕོག་སྟེ་སྦེ་ཡོདཔ་ད་ལུ་ད་ལས་ཕར་ང་ར་གི་བློ་གཏད་ས་ར་ཏེ་ཁྱེད་མི་སེར་ཚུ་ལུ་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་ཐུགས་ཧྲིལ་བུམ་སྦེ་ང་བཅས་མི་སེར་ཚུ་ཁ་ལུ་གཏད་གནངམ་ད་ལུ་ང་བཅས་མི་སེར་ཚུ་གིས་འབད་རུང་ར་ག་དེ་དྲག་དྲག་རྩ་འགེངས་ཏེ་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཕམ་ནི་མེད་པར་བཞག་ནི་དང་ད་ང་བཅས་ར་གི་རྒྱལ་ཁབ་འདི་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་སྔར་བ་ལྷག་སྟེ་སྦེ་ད་རིས་ཁག་ཆེཝ་སྦེ་ཡར་སོ་ཡི། ད་ད་རིས་ཀྱི་ག་ནི་བ་རྩ་ཆེ་བའི་ཉིནམ་འདི་ཁ་ལུ་ང་ར་གི་སྨོན་ལམ་ཟེར་རུང་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ཅིག་ར་འབད་རུང་ར་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་ང་བཅས་ར་མི་སེར་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་བཀྲ་ཤིས་སྨོན་ལམ་ཡོད་ལགས། དེ་ལས་མི་དབང་མཆོག་གིས་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོའི་ནང་འགོ་དང་པ་ར་ཚོགས་ཐེངས་86པ་ཚོགས་གནང་མི་སྐབས་དབུ་བཞུགས་གཟིགས་གནང་ཡི། ཏེ་ཚོགས་འཛོམས་ནང་ས་ཡི་སྐོར་ལས་གསུང་གྲོས་བྱུང་མི་སྐབས་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཏེ་ཡོདཔ་ལས་སྐྱིད་སྡུག་གི་ཕྱག་འགན་ཚུ་མི་དབང་མཆོག་ཁོ་ར་གིས་ར་བཞེས་ཏེ་གཟིགས་གནང་ནི་ཨིན་ཟེར་གསུངས་གནང་ཡི། རྫོང་ཁག་20ནང་ལུ་མི་སེར་ག་ཨིན་ཏེ་ར་འབད་རུང་ར་སྐྱིད་སྡུག་སྦོམ་སྦེ་ཕོག་སྟེ་སྦེ་ཡོད་པ་ཅིན་ཏེ་སྐྱིད་སྡུག་འདི་ཐོབ་སྦེ་ར་བཟོ་ནི་ལགས། ཏེ་དེ་འབདཝ་ད་ཁྱོད་ཀྱིས་སེམས་ཁར་བཞག་དགོཔ་འདི་ཏེ་མི་ལ་ལུ་ཅིག་སྐྱིད་སྡུག་ངོ་མ་སྦེ་ར་ཕོག་སྟེ་འདུག། ཏེ་ལ་ལུ་ཅིག་སྐྱིད་སྡུག་མ་ཕོག་མི་ཡང་འདུག་ལགས། ཏེ་དེ་འབདཝ་ད་ཏེ་སྐྱིད་སྡུག་ཕོག་མི་ཚུ་ལུ་སྐྱིད་སྡུག་གནང་། ཏེ་སྐྱིད་སྡུག་མ་ཕོག་མི་ཚུ་ལུ་ཏེ་གནང་ནི་གི་ལམ་ལུགས་འདི་འགོ་དང་འགོ་ལས་ར་འགོ་བཙུགས་ནི་མས་ལགས། ཏེ་ད་ལས་ཕར་རྒྱལཔོ་དང་མི་སེར་གྱི་བར་ན་མ་ཏོག་པོ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་དེ་མགྱོགས་མགྱོགས་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། ཏེ་ནཱ་ཕར་སྐྱིད་སྡུག་ཏེ་ནད་འདི་གིས་ཕོག་མི་ཡོད་མི་འདི་ཚུ་ཏེ་འཕྲལ་ར་སྐྱིད་སྡུག་གནང་ནི་ཟེར་ཏེ་བཀའ་གནངམ་བཞིན་དུ་ཏེ་ང་བཅས་ནཱ་རྒྱལ་པོ་བཟུམ་སྦེ་གི་ཡིག་ཚང་གསརཔ་ཅིག་བཙུགས་གནང་ཡི་ཟེར་ཞུ་ནི། ཏེ་ནི་བཙུགས་གནང་མི་གི་ཤུལ་བདའ་སྟེ་སྦེ་ཏེ་ང་ར་ལས་འགོ་བཙུགས་ཏེ་སྦེ་ཏེ་ང་དང་གཅིག་ཁར་ཁོང་ན་གཞོན་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་ཏེ་བཟུམ་སྦེ་འོངམ་དྲུག་སྦེ་བཙུགས་ཏེ་གནང་ཡི་ཟེར་ཞུ་ནི། ད་ཨ་ནི་ང་བཅས་ཡིག་ཚང་གསརཔ་འདི་གིས་སྦེ་ཏེ་སྐྱིད་སྡུག་གི་ལས་རིམ་འདི་ཚུ་སྔོན་ཁ་ལས་ཡོད་མི་གི་ཏེ་སྲིད་བྱུས་དང་ལམ་ལུགས་སྲོལ་བཟང་པོ་ཡོད་མི་འདི་གུ་ད་རུང་ང་བཅས་ཀྱིས་དུས་དང་བསྟུན་ཏེ་སྦེ་དུས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་གནས་སྐབས་དང་རིག་པ་འདི་ཚུ་བསྐྱེད་དེ་སྦེ་ཏེ་སྐྱིད་སྡུག་གི་ལམ་ལུགས་སྲོལ་འདི་ཚུ་ཏེ་ཤ་ར་ར་བཟོ་སྟེ་ཡོད་ཟེར་ཞུ་ནི། ཏེ་མི་དབང་མཆོག་གིས་གཟིམ་དཔོན་དང་གཟིམ་དཔོན་འོགམ་ན་གཞོན་དྲུག་གསར་བསྐོས་གནང་སྟེ་ རྫོང་ཁག་གི་གཡུས་ཚན་ཚུ་ནང་ལས་ཕར་མི་སེར་སྐྱིད་སྡུག་ངེས་གཏན་ཡོད་མེད་ཚུ་ཞིབ་དཔྱད་འབད་བར་བཏང་གནང་ཡོདཔ་ཨིན་མས། རེ་རེ་གིས་ཏེ་རྫོང་ཁག་གསུམ་གསུམ་བཞི་བཞི་རེ་བདག་འཛིན་འབད་དེ་ཏེ་རང་སོའི་གི་རྫོང་ཁག་ནང་འགྱོ་ཞིནམ་ད་ལུ་ཏེ་ད་ཁོང་སྐྱིད་སྡུག་འདི་ངེས་ཏིག་སྦེ་ཨིན་ན་མེན་ན། ཏེ་ཁོང་གི་གནས་སྟངས་དེ་ལས་སྡོད་སའི་གི་ཁྱིམ་ཏེ་བཟའ་ནི་འཐུང་ནི་འདི་ཚུ་དེ་ལས་ཁོང་གི་དཀའ་ངལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་གིས་མིག་གིས་མཐོང་ཏེ་ལག་གིས་ཟུན་སྦེ་ར་ཏེ་ཞིབ་དཔྱད་འདི་མཐར་ཕྱིན་ཏོག་ཏོ་སྦེ་ར་འབད་ཚར་བའི་ཤུལ་ལུ་ཏེ་ང་བཅས་ཀྱིས་ཟིན་བྲིས་འཐབ། ཏེ་ཁོང་གི་སྙན་ཞུ་འདི་ཡར་ཕུལ་ཚར་བའི་ཤུལ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཏེ་ཕར་རྫོང་ཁག་དང་ཏེ་གཡུས་ཚན་ཚུ་ནང་ཕར་ཞབས་བཅགས་ཏེ་སྦེ་མི་སེར་ཚུ་ལུ་མཇལ་འཕྲད་གནང་སྦེ་ཏེ་ཨ་ནི་ཁར་ལུ་ཏེ་ད་རུང་གསུང་གྲོས་བྱུང་ཞིནམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ཁོང་ར་གི་དཀའ་ངལ་དང་བསྟུན་ཏེ་མི་གི་ཏེ་སྐྱིད་སྡུག་འདྲཝ་མ་འདྲཝ་འདི་ཚུ་ཏེ་གནང་གནང་ཚར་ཡོད་ཟེར་ཞུ་ནི་ཨིན་ལགས། ད་སྐྱིད་སྡུག་གི་ལས་རིམ་ཏེ་ཁོང་མི་སེར་འདི་ཚུ་ནཱ་རྒྱལ་སྲིད་ལྟེ་བ་ལུ་འོང་མ་དགོ་པར་ང་བཅས་ར་གིས་སྦེ་ཕར་འགྱོ་སྟེ་སྦེ་བཟོ་དགོ་མི་འདི་གཙོ་བོ་འདི་ར་ཏེ་མངའ་ཞབས་ཀྱིས་ཁོ་ར་གི་ཐུགས་ཀྱིས་མཁྱེན་དེ་ལས་ཁོ་ར་གིས་བཀའ་བཟང་པོ་གནང་སྟེ་སྦེ་ཏེ་མི་སེར་ཉམ་ཆུང་འདི་ཚུ་ཏེ་ནཱ་རྒྱལ་སྲིད་ལྟེ་བ་ཕར་བཞག་ཏེ་ཁོང་འདི་རྫོང་ཁག་ནང་ཡང་མ་ལྷོད་པའི་གི་ཏེ་དཀའ་ངལ་འདུག་ཟེར་ཨ་ནི་སྦེ་མཁྱེན་ཏེ་སྦེ་ང་བཅས་བཀའ་གནང་སྟེ་སྦེ་ཏེ་ལས་རིམ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི། ཏེ་མ་པ་མོ་ཅིག་ཏེ་ག་ནི་འབད་མ་ཚུགས་ཏེ་ར་འབད་རུང་མོ་ར་བཟའ་ནི་འཐུང་ནི་ཅིག་གི་དཀའ་ངལ་མ་པ་འབད་བཟོ་ནི། ང་བཀའ་དྲིན་ཆེ། ངེའི་རྒྱལ་པོ་ང་སྐྱེས་ཕ་མའི་བཀའ་དྲིན་ཆེ། ད་ཐུགས་རྗེ་ཨིན་པ་ཅིན་ཡ་ད་ངེའི་མི་རྒྱུད་ཅིག་འདི་འོང་གོ། ད་ཨ་གི་ཁོ་ནཝ་ཚཝ་མེད་པར་སྡོད་བཅུག། སེམས་སྡུག་བསྔལ་མེད་པར་སྡོད་བཅུག། ངེའི་རྒྱལ་པོ་རིན་པོ་ཆེ་འདི་ད་འུ་སྡུག་མ་བཅུག། ཐང་ཆད་མ་བཅུག། ཏེ་ང་བཅས་རའི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དགུང་ལོ་ཆུང་ཀུའི་སྒང་ལས་ར་མི་དབང་ཡབ་རྗེ་དམ་པ་མཆོག་གི་ཕྱག་ཞུ་སྟེ་རྫོང་ཁག་ཁག་ཅན་ནང་བྱོན་ཏེ་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ཚུགས་མི་ལས་བརྟེན་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཚུགས་ཏེ་ཡོདཔ་ལས་ང་བཅས་རའི་འབྲུག་རྒྱལ་ཁབ་ནང་གི་མི་སེར་ཉམ་ཆུང་ཚུ་གི་དཀའ་ངལ་སེལ་ཏེ་གཞན་དང་འདྲ་མཉམ་སྦེ་དགའ་སྐྱིད་དཔལ་འཛོམས་ཀྱི་ངང་ལུ་སྡོད་ཚུགས་ནི་ལུ་དམིགས་ཏེ་སྐྱིད་སྡུག་ཚུ་གནང་མི་ཨིན་མས། སློབ་གྲྭ་ནང་གི་ཕིསི་བཏབ་ནི་ཨ་ནི་ཚུ་ཏེ་ཁྱོད་ར་གི་ཕམ་གིས་སྦེ་བཏབ་མ་དགོ་པར་དེ་སྦེ་བཟོ། ཏེ་དེ་འབད་ནི་འདི་གིས་ཏེ་གོ་སྐབས་འདི་བར་དུ་མ་བཏང་པར་སྦེ་འབད་ས་གི་བཏབ་མས། ད་ལྟོ་ཚུན་ཚོད་ང་སློབ་གྲྭ་ནང་འོང་སྟེ་འབད་རུང་ཨ་གི་ཌེསཀ་ཡོད་མ་ཚུགས་པར་ཌེསཀ་ཡོད་དེ་འབད་རུང་ར་ཕར་ལས་བཀྱིག་ཚུར་ལས་བཀྱིག་ལཱ་ཁག་ར་བཏང་ཡི། དུས་ཅི་ལས་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གཟིགས་ཞིནམ་ལས་ལྷམ་གསརཔ་གོ་གསརཔ་ཡོད། དེ་བཟུམ་སྦེ་སྐྱིད་སྡུག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་རུང་ར་ང་ཆོས་ལེགས་ཤོམ་བལྟ། ཕམ་དང་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ཏེ་སྐྱིད་སྡུག་གི་ལས་རིམ་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ས་གཞི་མེད་མི་ཚུ་ལུ་སའི་སྐྱིད་སྡུག་དང་ཕམ་མེད་པའི་གི་ཨ་ལུ་དེ་ལས་སློབ་གྲྭ་ནང་འགྱོ་ནི་ལུ་ཕམ་གྱིས་ཟད་འགྲོ་བཏང་མ་ཚུགས་པར་དངུལ་འབྲེལ་གྲོགས་རམ་དགོ་མི་སློབ་ཕྲུག་ཨ་ལུ་1200ལྷགཔ་ཅིག་ལུ་སྐྱིད་སྡུག་གནང་ཡོདཔ་མ་ཚད་མི་སེར་ལོ་ན་རྒས་ཏེ་ལྟ་མི་མེད་པའི་ཁར་ལཱ་འབད་ནི་གི་ལྕོགས་གྲུབ་མེད་མི་ཚུ་ལུ་ཟླ་རིམ་བཞིན་དུ་ལྟོ་ཆས་ཀྱི་དངུལ་ཕོགས་གནང་སྟེ་ཡོདཔ་ཨིན་མས། ཏེ་དེ་གིས་ཡང་མ་ཚད་མི་དབང་མཆོག་གིས་རྫོང་ཁག་ཚུ་ནང་ལས་ཕར་ཆིབས་བསྒྱུར་གནང་མི་སྐབས་སློབ་གྲྭ་ཡོད་ཚད་ཅིག་ནང་ལུ་བྱོན་ཏེ་སློབ་ཕྲུག་ཚུ་དང་མཇལ་འཕྲད་གནངམ་མ་ཚད་ཆོས་ནང་ལུ་ལེགས་ཤོམ་ཡོད་མི་སློབ་ཕྲུག་བུ་དང་བུམོ་ཚུ་དང་གཅིག་ཁར་དམིགས་བསལ་དུ་མཇལ་འཕྲད་གནང་སྟེ་མི་དབང་མཆོག་གིས་ཁོང་ཆ་ཁྱབ་དོ་རུང་བརྩོན་ཤུགས་ཧེང་སྐལ་བསྐྱེད་བཅུག་ནི་གི་དོན་ལུ་ངོས་འཛིན་གྱི་ལག་ཁྱེར་ཡང་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་བཀའ་བཞིན་དུ་གཟིམ་དཔོན་དང་གཟིམ་དཔོན་འོགམ་དྲུག་གིས་ལོ་གཅིག་གི་ནང་འཁོད་རྫོང་ཁག་ཁལ་གཅིག་ག་ར་ནང་འགྱོ་སྟེ་ཁྱིམ་གུང་རེ་རེ་བཞིན་དུ་གི་བཟའ་ཚང་ཚུ་དང་ཕྱད་དེ་ཞིབ་དཔྱད་འབད་ཚར་ཡོདཔ་ཨིན་མས། ཏེ་མི་དབང་མཆོག་གིས་དེ་བཟུམ་མའི་གི་སྐྱིད་སྡུག་གཟིགས་གནང་མི་ལུ་མི་སེར་ཚུ་གིས་བསམ་འཆར་དེ་སྦེ་བཀོདཔ་ཨིན་མས། ཏེ་ཕུགས་སུ་ནང་གི་མི་ཅིག་སྦེ་ཐོག་འདུག་ས་གི་ས་ལུ་ཏེ་ང་བཅས་ལུ་བམ་འདི་ས་སྟོང་ལས་གང་ཡང་མིན་འདུག། ཏེ་རོགས་འཛོམས་ས་ལུ་འགྱོཝ་ད་ལུ་ནཱ་ལས་མར་ཉིནམ་གཉིས་གཉིས་རེ་འགྱོ་དགོ། ད་མེ་ལས་ཡར་ཉིནམ་གཉིས་གཉིས་རེ་འགྱོ་དགོ། ང་བཅས་དཀའ་ངལ་ཏེ་ཕོག། ད་རེས་མངའ་བདག་རིན་པོ་ཆེ་གི་སྐུ་མ་སོ་འབྲུག་རྒྱལ་ལྔ་པ་ལས་བརྟེན་ཏེ་གི་སྦེ་དགའ་བ་དང་སྐྱིད་པ་འབད་དེ་གི་སྦེ་ད་རེས་སེམས་དང་ཡིད་ལས་ར་དགའ་སྟེ་གི་སྦེ་ཡོད་ལགས། ཏེ་མི་དབང་མཆོག་གིས་སྐྱིད་སྡུག་ལས་རིམ་གྱི་ཞིབ་འཇམ་སྒྲིང་སྒྲིང་བཟོ་སྟེ་སྐྱིད་སྡུག་ཚུ་མ་བཏུབ་བཏུབ་སྦེ་གནང་ནི་ལུ་དམིགས་ཏེ་མོང་སྒར་དང་བུམ་ཐང་དེ་ལས་ཐིམ་ཕུག་ལུ་ཡང་མི་དབང་མཆོག་གི་སྐུ་ཚབ་ཀྱི་ཡིག་ཚང་བཙུགས་གནང་ཡོདཔ་ཨིན་མས། ཏེ་དབྱིན་ལོ་2007ཟླ་12པ་ལས་འགོ་བཙུགས་ཏེ་བྱེམ་གྱི་གོང་ཚད་དང་དབྱིན་ལོ་2008ཟླ་དང་པ་ནང་ལས་ཤིང་གི་གོང་ཚད་ཧེ་མ་དང་ཕྱདཔ་ད་ཁེ་ཏོག་ཏོ་སྦེ་ཐོབ་ཚུགསཔ་བཟོ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་ལས་བློན་ཆེན་ང་ར་ལུ་བྱེམ་དང་རྡོ་ཡི་སྐོར་ལས་བཀའ་ཤོག་ཅིག་ཕེབས་ཅི་ཟེར་ཞུ་ནི། བཀའ་ཤོག་འདི་ནང་ལུ་བྱེམ་དང་རྡོ་ཡི་སྐོར་ལས་བཀའ་སློབ་བཟངམ་མ་བཏུབ་བཏུབ་སྦེ་གནང་ཡོད། ཏེ་འདི་ཡང་དབྱིན་ལོ་2007ལུ་རྒྱལ་ཡོངས་ཚོགས་འདུ་ཐེངས་87པ་ཚོགས་གནང་མི་སྐབས་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་ལུ་གཟིགས་ཏེ་བྱེམ་དང་རྡོ་ཤིང་ཆས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཟོ་དགོཔ་མ་ཚད་མི་སེར་སྤྱིར་བཏང་ལུ་གོ་སྐབས་འདྲ་མཉམ་སྦེ་ཐོབ་དགོ་པའི་བཀའ་ཤོག་གནང་མི་ལས་བརྟེན་ཏེ་ཨིན་མས། ཏེ་འདི་དང་འཁྲིལ་ཏེ་འགན་ཁུར་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ལུ་བྱེམ་དང་ཤིང་གི་གོང་ཚད་ཚུ་མར་ཕབ་གནང་ཡོད་མི་ལས་བརྟེན་ཁྱིམ་རྐྱབ་མི་ཚུ་ལུ་ཁེ་ཕན་སྦོམ་བཟོ་ཡོདཔ་ལས་ཚན་རིག་གི་བསམ་འཆར་དེ་སྦེ་བཀོདཔ་ཨིན་མས། ད་རེས་འབྲུག་རྒྱལ་ལྔ་པ་འདི་ཏེ་ད་རེས་ཡབ་ཀྱིས་ཕྱག་འགན་གནང་སྟེ་སྦེ་ཏེ་ལོ་ཡང་མ་འཁོར་ལས་ང་བཅས་མི་སེར་ཉམ་ཆུང་ཚུ་ཏེ་ཁྱིམ་རྐྱབ་མ་ཚུགས་པར་ཏེ་བྱེམ་དང་ཤིང་གི་གནམ་མེད་ས་མེད་གོང་ཚད་ཡར་སོང་ཡར་སོང་། རྐྱབ་མ་ཚུགས་པར་ཏེ་ད་ན་ནིང་དང་དུས་ཅི་བར་ན་དཔེར་ན་འབད་བ་ཅིན་བརྒྱ་ཆ་ལས་55མར་བབས་སོང་ཡི་ཟེར་ཞུ་ནི་ལགས། ཏེ་ད་མ་པ་དགུང་ལོ་ཆུང་རུང་ཏེ་ཐུགས་འགན་འདི་ཏེ་ཡར་ལོ་འཁོར་བརྒྱ་དང་བརྒྱ་ལོངས་ལོངས་པའི་གི་ཐུགས་རྗེ་གནང་སྟེ་སྦེ་ཨ་ནེམ་ཅིག་སྐྱིད་སྡུག་གཟིགས་ཚུགས་མི་འདི་ལུ་ཏེ་ང་བཅས་མི་སེར་ཁག་ཆེ་སྦོམ་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ཨིནམ་ལས་མི་སྡེའི་དཔལ་འབྱོར་འདི་ག་ནི་བ་ཁག་ཆེཝ་ལས་བརྟེན་མི་དབང་མཆོག་གིས་དཔལ་འབྱོར་ཡར་རྒྱས་གཏང་ནི་འདི་གཙོ་རིམ་ཅན་སྦེ་བརྩི་གནང་མི་ཨིན། ད་རེས་ནངས་པ་འཛམ་བུ་གླིང་གི་གནས་སྟངས་དང་འཁྲིལཝ་ད་ལུ་རྒྱལ་ཁབ་ཀྱི་འོང་འབབ་དགོ་པས་ལགས། རྒྱུ་ནོར་ལོངས་སྤྱོད་ཏེ་དེ་ཚུ་ག་ར་ཡོད་པ་ཅིན་ཏེ་ང་བཅས་ཀྱི་གྲུབ་འབྲས་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་ཁྱོད་མཐོ་རིམ་སློབ་གྲྭ་མཇུག་བསྡུ་མི་གི་ཕོ་སྐྱེས་དང་ཨམ་སྲུ་ཚུ་ཁྱོད་ལཱ་འགོ་བཙུགས་འབདཝ་ད་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་ཡོད་པ་ཅིན་ཏེ་ཁག་ཆེ་ཤོས་འདི་ར་ད་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་ག་དེ་སྦེ་སེལ་ན། གཞུང་གི་ཁ་ཐུག་ལས་འབད་རུང་ཚོང་གི་ཁ་ཐུག་ལས་འབད་རུང་སོ་ནམ་གྱི་ལཱ་གི་ཁ་ཐུག་ལས་འབད་རུང་ར་ང་བཅས་ར་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་དང་པ་ར་ལེགས་ཤོམ་སྦེ་སེལ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ལོ་བརྒྱ་དང་བརྒྱ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ལགས། ཏེ་ཁྱོད་ར་འབད་རུང་ར་ཏེ་དེ་ཁས་བླངས་དམ་བཅའ་ཕུལ་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མ་དངུལ་དང་རྒྱུ་ནོར་ལོངས་སྤྱོད་ཀྱི་སྟབས་མ་བདེཝ་ཚུ་ང་བཅས་ཀྱི་སྐབས་ལུ་སྦེ་སེལ་གཏང་དགོ་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་གི་ཐོན་ཁུངས་ཚུ་འབྲུག་མི་ཡོངས་ཀྱི་གཞི་རྩ་ཅིག་ཨིནམ་ལས་དབྱིན་ལོ་2007ཟླ་11པའི་གི་ཚེས་11ལུ་མི་དབང་མཆོག་གིས་ཡབ་རྗེ་དམ་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བཀའ་ཤོག་གནང་མི་དང་འཁྲིལ་ཏེ་སྦེ་གཞུང་གིས་འབྲུག་མི་སེར་རྒྱུ་ནོར་གཞི་བཟུང་ཟེར་ལས་འཛིན་གསརཔ་ཅིག་གཞི་བཙུགས་གནང་ཡི། ཏེ་འདི་གི་དམིགས་ཡུལ་གནད་དོན་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཞུ་དགོཔ་ཅིག་འབད་བ་ཅིན་མ་པ་གཙོ་བོ་གཙོ་བོ་ར་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་རྒྱུ་ནོར་འདི་ཚུ་ཏེ་བདག་འཛིན་འཐབ་ད་ལུ་ད་རེས་ང་བཅས་ར་འཕྲལ་གྱི་ཏེ་ཕན་པ་རྐྱངམ་ཅིག་ལུ་མ་བལྟ་བར་ཞིན་ན་ཏེ་ང་བཅས་ར་ད་རེས་ལེགས་ཤོམ་སྦེ་ག་དེ་དྲག་དྲག་བདག་འཛིན་འཐབ་ཐངས་འདི་ལེགས་བཅོས་འབད་དེ་སྦེ་ཡར་དྲག་བཏང་སྟེ་སྦེ་ཏེ་བདག་འཛིན་འཐབ་དགོཔ་ཅིག་འབད་བ་ཅིན་ང་བཅས་ར་ཕུགས་ལུ་ང་བཅས་ར་བུ་ཚུ་ལས་བུ་ཚུ་གི་སྐབས་ལུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ཁག་ཆེ་ཏོག་ཏོ་འདི་ཚུ་ཏེ་སྒྲུབ་ནི་གི་དོན་ལུ་སྦེ་ཐུགས་བཞེད་གནང་སྟེ་སྦེ་ཏེ་བཙུགས་གནང་གནངམ་ཨིན་མས་ཟེར་ཞུ་ནི། ཏེ་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་ལུ་བརྩེ་བ་དང་གུས་ཞབས་སྦོམ་ཡོདཔ་ལས་ད་ལས་ཕར་འབད་རུང་རྒྱལ་ཁབ་གཉིས་ཀྱི་མཛའ་བཤེས་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ནི་ལུ་དམིགས་ཏེ་དབྱིན་ལོ་2007དབྱིན་ཟླ་2པའི་གི་ཚེས་7ལས་12ཚུན་ཉིནམ་དྲུག་གི་རིང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་གཞུང་འབྲེལ་གྱི་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་འགོ་དཔོན་ཚུ་དང་མཇལ་འཕྲད་གནང་ཡི། ཏེ་མི་དབང་མཆོག་འབྲུག་རྒྱལཔོ་གི་ཕྱག་འགན་བཞེས་ཏེ་གཞུང་དོན་གཟིགས་སྐོར་འགོ་དང་པ་འདི་ཡང་རྒྱ་གར་གྱི་རྒྱལ་ཁབ་ནང་བྱོན་གནང་མི་འདི་རྒྱ་འབྲུག་གཉིས་ཆ་ར་ལུ་རྒྱལ་རབས་དང་ལྡན་པའི་དུས་སྐབས་ཅིག་ཨིན་མས། Your Majesty, the King of Bhutan, Honorable Prime Minister of India, distinguished guests, we invite you to witness the signing of the India-Bhutan Friendship Treaty. ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་གྱི་ཆིངས་ཡིག་གུ་མཚན་རྟགས་བཀོད་གནང་ཡི། ཏེ་ཆིངས་ཡིག་འདི་གིས་ལུང་ཕྱོགས་དང་འཛམ་གླིང་གི་སྲིད་དོན་གྱིས་མ་ཚད་པར་ ང་བཅས་རའི་རྒྱལ་ཁབ་ཀྱི་མཐུན་འབྲེལ་དང་དཔལ་འབྱོར་གོང་འཕེལ་དེ་ལས་མི་སེར་ཚུ་གི་རེ་འདུན་འགྲུབ་ཚུགསཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་ཕྱག་ལཱ་མཛད་ནི་ཚུ་ཡང་སྔར་ལས་ལྷག་སྟེ་སྟབས་བདེ་ཏོག་ཏོ་དང་མཐུན་ཏོག་ཏོ་འགྱོ་ནི་ལུ་དམིགས་ཏེ་མཚན་རྟགས་བཀོད་གནང་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་ད་ལས་ཕར་ཚོང་འབྲེལ་དང་དཔལ་འབྱོར་གློག་མེ་དང་མི་སྟོབས་གོང་འཕེལ་དེ་ལས་ལམ་སྲོལ་གྱི་མཐུན་འབྲེལ་སྔར་ལས་ལྷག་སྟེ་རྩ་བརྟན་བཟོ་ནི་ལུ་ཁེ་ཕན་སྦོམ་བྱུང་ཡོདཔ་ཨིན་མས། ཏེ་ཆིངས་ཡིག་མཚན་རྟགས་བཀོད་མི་ལུ་བལྟཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཛམ་གླིང་ནང་དཔེ་ལྟ་བཏུབ་ཅིག་སྦེ་ཡོད་མི་འདི་དོ་རུང་རྒྱལ་ཁབ་གཉིས་ཀྱི་བར་ན་བློ་གཏད་ཡིད་ཆེས་དང་གུས་ཞབས་སྦོམ་ཡོད་པའི་རྟགས་མཚན་ཅིག་མས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་དམངས་གཙོ་རྩ་ཁྲིམས་ཅན་གྱི་རྒྱལ་བརྒྱུད་ཀྱི་རྒྱལ་ཁབ་གཞི་བཙུགས་གནང་མི་འདི་མཐར་འཁྱོལ་ཅན་སྦེ་འབྱུང་ཚུགས་ནིའི་དོན་ལས་དབྱིན་ལོ་2007 ཟླ་4པའི་ཚེས་21ལུ་རྒྱལ་ཁབ་ཀྱི་དཔེ་སྟོན་བཙག་འཐུ་འགོ་དང་པ་འགོ་འདྲེན་འཐབ་ད་མི་དབང་མཆོག་གི་སྐུར་སྟོད་དུང་དཀར་ལུ་ཆིབས་བསྐྱོད་གནང་སྟེ་སྐུ་དངོས་སྦེ་གཟིགས་ཞིབ་དང་མི་སེར་ཚུ་ལུ་ལམ་སྟོན་དང་བཀའ་བསྐུལ་གནངམ་ལས་འབྲུག་གི་དམངས་གཙོའི་རིང་ལུགས་ཀྱི་བྱ་རིམ་ནང་དམིགས་བསལ་གྱི་དུས་སྐལ་བཟང་པོ་ཅིག་ཨིན་མས། ད་ང་བཅས་ར་གི་མི་རབས་འདི་ནང་ལུ་འགན་ཁུར་སྦོམ་ཤོས་འདི་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གནང་མི་གི་དམངས་གཙོ་གི་ལམ་ལུགས་གསརཔ་འདི་སྒྲིང་སྒྲིང་དང་ལེགས་ཤོམ་བཟོ་ནི་འདི་ཨིན། ད་འདི་འགན་ཁུར་འབག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་ང་བཅས་ཀྱིས་འགན་ཁུར་འབག་མ་ཚུགས་པར་སྦེ་ལཱ་ནང་ལུ་འཐུས་ཤོར་ཏེ་སྦེ་རྒྱལ་ཁབ་གཞན་ཁར་ཐོན་མི་གི་སྟབས་མ་བདེཝ་སྦོམ་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཐོན་མཐོང་པ་ཅིན་རྒྱལཔོ་འཐུས་ཤོར་སོང་བའི་གི་རྟགས་ཨིན། ཏེ་དེ་བཟུམ་སྦེ་ཡར་སོང་པ་ཅིན་ཏེ་ང་ར་འདི་ཉིནམ་གཅིག་ར་འབྲུག་རྒྱལ་ཁབ་ཀྱི་གསེར་ཁྲི་ཁ་ལུ་སྡོད་མི་ནུམ། ང་བཅས་ར་མི་སེར་དང་རྒྱལ་ཁབ་ལུ་སྐྱོན་དང་བར་ཆད་ཐོན་སོང་པ་ཅིན་ང་ར་གི་སྲོག་བྱམས་དང་འདྲ། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ར་བུ་ཚུ་ཅིག་སྦེ་སྡོད་དེ་སྦེ་ང་ར་གི་ཡབ་དང་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕྱག་ཞུ་བའི་སྐབས་ང་ཚར་གཅིག་ར་འཐུས་ཤོར་ཤོརཝ་མེད། ད་ལས་ཕར་འབད་དེ་ར་འབད་རུང་ར་ང་ར་རྒྱལ་ཁབ་ལུ་ཕྱག་ཞུཝ་ད་ལུ་མ་ད་སྤུ་ལས་ར་འཐུས་ཤོར་ར་མི་ཤོར། ད་ཁྱེད་མི་སེར་ཚུ་འབད་དེ་ར་འབད་རུང་ང་བཅས་ར་འགན་ཁུར་ག་ནི་བ་སྦོམ་འབག་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བའི་སྐབས་ཁྱེད་ཀྱིས་འབད་དེ་ར་འབད་རུང་ང་བཅས་འབྲུག་རྒྱལ་ཁབ་ལུ་མ་ད་སྤུ་ལས་ར་འཐུས་ཤོར་ར་མི་ཤོར། ད་ད་ལས་ཕར་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་འཐུས་མ་ཤོར་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་ཚུགས་པ་ཅིན་ད་འབྲུག་རྒྱལ་ཁབ་ནང་ལུ་བསྐལ་པ་མ་སྟོངས་ཀྱི་བར་དུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་སྡོད་འོང་། ཏེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་ང་བཅས་རའི་རྒྱལ་ཁབ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་གཞི་བཙུགས་གནང་ཡོད་མི་གི་ཆ་རྐྱེན་ཚུ་ལེགས་ཤོམ་སྦེ་འགོ་ཁྲིད་གནང་སྟེ་དབྱིན་ལོ་2007 ཟླ་12པའི་གི་ཚེས་31ལུ་རྫོང་ཁག་15གི་མི་སེར་ཚུ་གིས་རང་སོའི་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་བཙག་འཐུ་འབད་ཡི། དེ་ལས་གནམ་ལོ་2008ཀྱི་སྤྱི་ཟླ་དང་པའི་ནང་རྫོང་ཁག་ལྔ་གི་འཐུས་མི་བཙག་འཐུ་འབད་ཚར་བའི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྩ་ཁྲིམས་ཆེན་མོའི་རྩ་ཚན་11པའི་གི་དོན་ཚན་དང་པའི་ཁ་དང་འཁྲིལ་ཏེ་ཁྱད་ལྡན་གྱི་མི་ངོ་ལྔ་བསྐོ་བཞག་གནང་ཡི། དབང་ཚད་འདི་ཁོ་ར་ལུ་མ་བཞག་པར་ཏེ་ང་བཅས་ལུ་འབྲུག་མི་སེར་ཡོངས་ལུ་སྤྲོདཔ་འདི་ཆ་གིས་མ་ཤེསཔ་དང་མ་མཁྱེནམ་ག་གིས་མེད་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་ལུ་ཁེ་གི་ནི་ལགས། ཨ་ཁ་སོང་ཁྱེད་གཉིས་ཅིག་ནང་བཟུམ་མི་ངོམ་ཨོ་ནི་ཞུ་བ་ཅ་ལགས། ཉི་ཤུ་ནི་ནི་ཨ་ཧ་ག་སྲིད་འཛིན་ཆོ་བློན་པོ་སངས་རྒྱས་དངོས་གྲུབ་ཀྱི་ལགས་ནི་སྲིད་འཛིན་རོགས་ཅ་ལགས། དེ་ལས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུའི་ནང་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་མི་སེར་དམངས་གཙོ་ཚོགས་པ་དང་འབྲུག་ཕུན་སུམ་ཚོགས་པ་གཉིས་ཀྱིས་དབྱིན་ལོ་2008ཟླ་དང་པའི་ནང་ལས་སྐུལ་བསྒྲགས་ཀྱི་ལས་རིམ་འགོ་བཙུགས་ཏེ་སྤྱི་ཟླ་གསུམ་པའི་ཚེས་24ལུ་རྒྱལ་ཡོངས་ཚོགས་འདུའི་དོན་ལུ་རྒྱལ་ཁབ་ནང་གི་མི་སེར་ཡོངས་ཀྱིས་བཙག་འཐུའི་ཚོགས་ཆེན་བཙུགས་ནི་ནང་ལུ་འབྲུག་ཕུན་སུམ་ཚོགས་པ་གིས་འོས་ཁྲི་45ཐོབ་སྟེ་རྒྱལ་ཁ་ཐོབ་ལས་ཚོགས་པའི་གཙོ་འཛིན་འཇིགས་མེད་འོད་ཟེར་འཕྲིན་ལས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་བློན་ཆེན་གྱི་བདག་འགན་གནང་སྟེ་ང་བཅས་རའི་རྒྱལ་རབས་དང་ལྡན་པའི་དམངས་གཙོའི་རིང་ལུགས་ཀྱི་གཞུང་གཞི་བཙུགས་གནང་ཡི། ཏེ་འབྲུག་ལུ་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་གསརཔ་ཅིག་ཨིན་ཏེ་ར་འབད་རུང་རྒྱལ་ཁབ་གཞན་ཁར་བཟུམ་སྦེ་སྟབས་མ་བདེཝ་གང་ཡང་མ་ཐོན་པར་གྲུབ་འབྲས་ལེགས་ཤོམ་བྱུང་སྟེ་གཞུང་གསརཔ་འགོ་བཙུགས་གནང་ཚུགས་མི་འདི་ཡང་ང་བཅས་རའི་མི་དབང་ཡབ་སྲས་གཉིས་ཀྱི་མཁྱེན་རྒྱ་ཆེ་བའི་ལམ་སྟོན་བཟང་པོ་ལས་བརྟེན་ཏེ་བྱུང་ཡོདཔ་ཨིན། འབྲུག་གི་རྒྱལ་རབས་ནང་ཚུད་པའི་གི་ཕྱག་ལཱ་ག་ནི་བ་རྩ་ཆེ་ཏོག་ཏོ་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་འདི་འགོ་བཙུགས་ཏེ་སྦེ་ད་རེས་ད་སྤྱི་ཚོགས་འགོ་དང་པ་ཚོགསཔ་ད་ལུ་ད་རེས་ནཱ་རྒྱལ་ཡོངས་ཚོགས་ཁང་ཆེན་མོ་ནང་ལུ་ང་བཅས་ར་མི་སེར་གྱི་འཐུས་མི་ཚུ་དང་གཅིག་ཁར་ངལ་རངས་ཏོག་ཏོ་སྦེ་འཛོམས་ཚུགས་ནི་འདི་གིས་ད་ང་ར་བསམ་རྫོགསཔ་མ་ཚད་གནམ་མེད་ས་མེད་སེམས་དགའ་ཡི་ལགས། ཏེ་འཛམ་གླིང་རྒྱལ་ཁབ་གཞན་ཚུ་ནང་འབད་བ་ཅིན་མི་སེར་ཚུ་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་ལེགས་ཤོམ་ཅིག་སྦེ་ངོས་ལེན་འབད་དེ་ལམ་ལུགས་འདི་མི་སེར་ཚུ་གིས་ར་དགོཔ་སྦེ་དབང་བཙོང་འབདཝ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་ལུགས་འདི་མི་སེར་ཚུ་གིས་མ་དགོཔ་སྦེ་བཞུགས་ཏེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་རྩ་ལས་ར་གསན་མ་བཏུབ་པར་རྒྱལ་པོའི་དབང་ཚད་འདི་མི་སེར་ཚུ་ལུ་གནང་མི་འདི་དམིགས་བསལ་ཅན་ཨིན་པའི་ཁར་གཞན་དང་མ་འདྲ་བའི་མཛད་རྣམ་ཅིག་ཨིན་མས། ད་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་བཟོ་ནི་དང་ང་བཅས་ར་མ་འོངས་པའི་གནས་སྟངས་དང་མ་འོངས་པའི་བུ་གཞི་ཚུ་གི་སྐབས་ལུ་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་ནི་གི་དོན་ལས་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་དམངས་གཙོ་གི་ལམ་ལུགས་འདི་འགོ་བཙུགས་གནང་ཡི་ལགས། ད་ལོ་ངོ་100་གི་ཧེ་མ་ང་བཅས་ར་འབངས་མི་སེར་ཚུ་གི་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་སོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལ་པོ་ཡབ་སྲས་གཉིས་ཀྱི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་དབང་ཚད་ཚུ་ག་ར་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན་ལགས། ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་གཞུང་སྐྱོང་མི་དང་པ་ར་ཏེ་ཁྱེད་འབདཝ་ལས་བརྟེན་ད་ད་ལས་ཕར་དམངས་གཙོའི་ལམ་ལུགས་ཀྱི་དཔྱད་བཟངམ་སྟོན་ནི། དམངས་གཙོའི་ལམ་ལུགས་ཀྱི་གཞི་འགྱམ་ལེགས་ཤོམ་སྦེ་བཙུགས་ནི་དང་ལམ་ལུགས་བཟངམ་ཚུ་ཡར་དྲག་བཏང་ནི་གི་འགན་ཁུར་ཚུ་ཏེ་ག་ར་ཁྱོད་ལུ་ཕོགཔ་ཨིན་ལགས། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན་ལགས། ཏེ་རང་ལུགས་གནམ་ལོ་ས་ཕོ་བྱི་ལོ་ཟླཝ་ལྔ་པ་ཤུལ་མམ་གྱི་ཚེས་15་སྤྱི་ལོ་2008་ཟླ་བདུན་པའི་ཚེས་18་ལུ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་རྒྱལ་རབས་དང་ལྡན་པའི་འབྲུག་མི་ཡོངས་ཀྱི་རྩ་ཁྲིམས་ཆེན་མོ་འདི་གུ་མཚན་རྟགས་བཀོད་གནང་ཡི། ཏེ་མཚན་རྟགས་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་གྲྭ་ཚང་སྐུ་འཁོར་གཞུང་གི་དབུ་ཁྲིད་ཚུ་དང་རྒྱལ་སྤྱིའི་འཐུས་མི་དེ་ལས་འབྲུག་གི་མི་སྡེ་ཡོངས་ཀྱི་འཐུས་མི་ཚོགས་པའི་དབུས་སུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙག་འཐུ་ལས་གྲུབ་པའི་འདེམས་ཁོངས་47་དང་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་མཚན་རྟགས་བཀོད་གནང་ཡི། ད་ང་བཅས་ར་སྔོན་གོང་གི་དྲིན་ཅན་གྱི་ཕམ་འབྲུག་པའི་མི་སེར་ད་ང་བཅས་ར་རྒྱལཔོ་རིམ་བྱོན་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་གྲུབ་གྲུབ་པའི་འབྲས་བུ་རྩ་ཆེ་ཤོས་འདི་ར་ད་རེས་ནཱ་ང་བཅས་གདོང་ཁར་ཡོད་མི་གི་རྩ་ཁྲིམས་ཆེནམོ་འདི་ཨིན། ད་ད་ལས་ཕར་ང་བཅས་ར་གི་རྩ་ཁྲིམས་ཆེནམོ་འདི་འབྲུག་པའི་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་ང་བཅས་ག་ར་གིས་སེམས་ཁར་བཞག་དགོཔ་འདི་ར་རྩ་ཁྲིམས་ཆེནམོ་ལས་བརྟེན་ཏེ་དབང་ཚད་ལེགས་ཤོམ་སྦེ་འབག་སྟེ་སྦེ་གཡོག་བཀོལ་ནི་འདི་གནམ་མེད་ས་མེད་ཁག་ཆེ་བའི་ནང་ལས་འགན་ཁུར་འདི་ཐེབས་ཅིག་ར་ཁག་ཆེ་ཟེར་མནོ་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བ་ཅིན་ད་ད་ལས་ཕར་ང་བཅས་ར་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་དང་ལེགས་ཤོམ་མ་འོངས་པའི་གནས་སྟངས་འདི་ངལ་རངས་ཏོག་ཏོ་སྦེ་སྡོད་འོང་ལགས། ད་ང་ར་གི་སྨོན་ལམ་ཟེར་རུང་ད་ད་ལས་ཕར་འབྲུག་རྒྱལ་ཁབ་ནང་ལུ་རྩ་ཁྲིམས་ཆེནམོ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྟེ་སྦེ་སྒྲིང་སྒྲིང་འགྱོ་ནི་དང་མི་སེར་གྱི་སྤྱི་མཐུན་དང་དགའ་སྐྱིད་ཞི་བདེ་དང་དྲང་ཁྲིམས་ཚུ་འཁོར་བ་མ་སྟོངས་ཀྱི་བར་དུ་བརྟན་ཏོག་ཏོ་སྦེ་བཞག་ནི་གི་དོན་ལས་ག་ར་གིས་ཐ་དམ་ཚིག་བཏོན་ཏེ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་གཅིག་ཁར་ད་ ལས་ཕར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་མི་སེར་གྱི་རེ་འདོད་ཚུ་ག་ར་མ་བཏུབ་བཏུབ་སྦེ་དོན་འགྲུབ་ཚུགས་པའི་སྨོན་ལམ་ཡོད་ལགས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཕྱག་འགན་ཚུ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་དགོངས་ཞུ་མཛད་ཡོད་མི་ལས་བརྟེན་ད་རེས་འཛམ་གླིང་ནང་རྒྱལ་བརྒྱུད་ཀྱི་རྒྱལ་ཁབ་ཡོད་མི་ཚུ་གི་གྲས་ལས་རྒྱལཔོ་ཡབ་སྲས་གཉིས་གཅིག་ཁར་སྦེ་མཇལ་ཚུགས་མི་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན། ཏེ་མི་དབང་མཆོག་གིས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཚོགས་འཛོམས་ནང་འགོ་དང་པ་བྱོནམ་ད་ཡང་ཡབ་རྗེ་དམ་པའི་ཁྲི་གུ་མ་བཞུགས་པའི་གི་ཧེ་མ་ཕྱག་ཕུད་གསུམ་འཚལ་ཏེ་སྦེ་བཞུགས་གནང་མི་ལུ་འབྲུག་མི་ཚུ་གིས་ངལ་རངས་དང་གུས་ཞབས་སྦོམ་བསྐྱེད་ཡོདཔ་ཨིན་མས། ཏེ་མི་དབང་ཡབ་རྗེ་དམ་པ་མཆོག་གིས་འབད་རུང་རྒྱལ་ཡོངས་དུས་ཆེན་བརྩི་སྲུང་མཛད་གནང་མི་སྐབས་ན་བཟའ་ཕབ་སྟེ་སྦེ་ཕྱག་དབང་ཞུ་མི་ལུ་བལྟ་སྟེ་འབྲུག་མི་ཡོངས་ལུ་ངལ་རངས་སྦོམ་བྱུང་མི་ཁར་ལ་ལུ་ཅིག་མིག་ཆུ་ཡང་རང་དབང་མེད་པར་ཤོར་ཡོདཔ་ཨིན་མས། ཏེ་ཡབ་རྗེ་དམ་པ་མཆོག་གིས་དམངས་གཙོའི་རིང་ལུགས་གཞི་བཙུགས་གནང་སྟེ་ལམ་ལུགས་འདི་ཞི་བདེའི་ངང་ལུ་འགོ་བཙུགས་ནི་གི་ཕྱག་འགན་གནང་མི་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ལེགས་ཤོམ་སྦེ་གཟིགས་གནང་ཡོད་པའི་ཁར་མི་དབང་མཆོག་གིས་ཐུགས་རིག་དང་མཁྱེན་རྒྱ་ཆེ་བའི་སྒོ་ལས་འབྲུག་མི་ཚུ་དང་ན་གཞོན་སློབ་ཕྲུག་ཚུ་ལུ་ལམ་སྟོན་དང་བཀའ་རྒྱ་ཟབ་མོ་གནང་མི་ཚུ་ལུ་བལྟཝ་ད་ང་བཅས་ར་འབྲུག་མི་ཚུ་སྐལ་བ་བཟང་པོ་ཅིག་ཨིནམ་མ་ཚད་མ་འོངས་པའི་ནང་ལུ་ཡང་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ད་རེས་ལས་ལྷག་སྟེ་འགྱོ་སྟེ་འབངས་མི་སེར་ཚུ་དགའ་སྐྱིད་ངང་ལུ་སྡོད་ཚུགས་ནི་འདི་ངེས་གཏན་ཨིན་པས་ཟེར་ཞུ་ནི། ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ལུ་ཏེ་ཁྱོད་ཀྱི་སྐུ་ཚབ་སྦེ་ཞུ་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོང་ཏོ་སྔར་བ་ལྷག་སྟེ་སྦེ་སྒྲིང་སྒྲིང་དང་ལེགས་ཤོམ། ང་བཅས་ར་མི་སེར་ཚུ་འབད་དེ་ར་འབད་རུང་ངལ་རངས་ཏོག་ཏོ་སྦེ་སྡོད་ཚུགས་དགོ་མི་དོན་དག་གཙོ་བོ་འདི་ར་ག་ཡང་མེན་པར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཨིན་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་རྫོང་ཁག་20གི་མི་སེར་ཡོངས་ཀྱིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ཏེ་ད་ལས་ཕར་འབད་དེ་ར་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན། ཡབ་ཀྱི་ཐུགས་ཁུར་གཏད་ས་དང་ཡུམ་གྱི་སྤྱན་ལུ་མེ་ཏོག་འདྲ། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། སྐུ་གཟུགས་དཔག་བསམ་ལྗོན་ཤིང་བཟུམ། གསུང་ཁྲི་གསེར་གྱི་ཐིགས་པ་འདྲ། ཐུགས་རྒྱུད་དག་ལས་འཇམ་པ་སྦེ། མི་དབང་འཇིགས་མེད་གེ་སར་ཨིན། མི་དབང་འཇིགས་མེད་གེ་སར་ཨིན། ཕྱི་མི་དང་མོ་གི་ཆ་རོགས་ཆམ་ཤོས་ཡ་མཚན་ཅན་གྱི་བ་ཧེ་མོ་གིས་ཨ་མ་གི་གདན་ལས་བྲི་ཊེ་ནི་ཡ་ཅིས་ལག་ལེན་འཐབ་སྟེ་བཞེས་སྒོ་ཞིམ་ཏོག་ཏོ་བཟོཝ་ཨིན། བྲི་ཊེ་ནི་ཡ་གིས་འབྲུག་པའི་བཞེས་སྒོ་གི་རིགས་མ་འདྲཝ་ཚུ་བཟོ་ཐངས་ཀྱི་སྐོར་ལས་ཀི་དེབ་གསར་བཏོན་འབད་དེ་ཡོདཔ་ཨིན། བྲི་ཊེ་ནི་ཡ་ཅིས་ཌེ་རི་ཝའིཊ་ནར་དང་ཝིང་ཀིང་ཀའུ་མིལཀ་ཤེག་ཚུ་ལག་ལེན་འཐབ་ཐོག་བཞེས་སྒོ་ཧམ་པ་མ་འདྲཝ་ལྔ་བཟོ་ཐངས་ཀྱི་སྐོར་ལས་གསུང་དེབ་ལྔ་པར་སྐྲུན་འབད་དེ་ཡོདཔ་ཨིན། གསུང་དེབ་འདི་གི་སྐོར་ལས་ཡུ་ཊུབ་བྲི་ཊེ་ནི་ཡ་ཅིས་ནང་གཟིགས་ཚུགས། སྐུ་གཟུགས་བཟང་པོ། ཀརྨ་སྡོད། ཝའི་ཀརྨ། ཁྱོད་ག་ཅི་འབད་དཔ་སྨོ། ཁྱོད་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཝའི་ཚེ་རིང་། ག་ཅི་སྦེ་ཁྱོད་རའི་སྡོད་ས་ཀརྨ་དང་གཅིག་ཁར་མེན་པར་ཕར་སྡོདཔ་སྨོ། ལེགས་པས་ལགས། ང་ཀརྨ་ལྟ་འདྲོག་པས་ལགས། ཝའི། ཁྱོད་ཀརྨ་ལུ་ག་ཅི་སྦེ་འདྲོག་དགོཔ་སྨོ། དུས་ཚོད་ཅིག་ཁར་ནད་ཡམས་ཀོ་བིཌ་19་བརྟག་དཔྱད་འབད་བའི་སྐབས་ཀརྨ་ལུ་ནད་འབུབ་འདི་ཡོདཔ་སྦེ་བདའ་ཟུན་ནུག་ལགས། དེ་ལས་ཁོ་རའི་བཟའ་ཚང་ཚུ་ག་ར་ཟུར་བལྟ་སྦེ་བཞག་ཡོདཔ་ལས་ཁོ་དང་གཅིག་ཁར་སྡོད་ནི་འདི་འདྲོག་པས་ལགས། དེ་དོན་ལས་ལེགས་པས། ནད་གཞི་འདི་ང་བཅས་ལུ་ཡང་མི་ཕོག་ག་ཟེར་གནམ་མེད་ས་མེད་འདྲོག་པས་ལགས། ཨ་ནི་འབད་ནི་འདི་གིས་འདྲས་པོ་ཀརྨ་ཁོ་ར་རྐྱངམ་གཅིག་སེམས་སྐྱོ་སི་སི་སྦེ་སྡོད་མི་འདི། ཁྱེད་གསུམ་ཆ་ར་མར་སྡོད་ཤིག། ནཱ་ཉན་ཤིག་ཨ་ལུ་ཚུ། དེ་སྦེ་ཀོ་བིཌ་19་ཐོབ་ཡོད་མི་མི་དང་ནད་གཞི་འདི་ལས་དྲག་ཡོད་མི་མི་ངོམ་དང་བཟའ་ཚང་ཚུ་ལུ་རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་སྟེ་ཁུངས་མེད། དེ་མ་ཚད་ཁོང་གི་སྐོར་ལས་ཁྱོད་ཀྱིས་ཚ་གྱང་ལང་དགོཔ་ག་ནི་ཡང་མེད། ག་ཅི་སྦེ་ཟེར་བ་ཅིན་ང་བཅས་ནད་གཞི་མེད་མི་མི་དང་ཁོང་ཅོག་ར་འཐད། ཁོང་ནད་གཞི་ཐོབ་སྟེ་དྲག་ཡོད་མི་ཚུ་གིས་མི་སྡེ་ནང་ནད་གཞི་སྤེལ་ནི་ཉེན་ཁ་མེདཔ་མ་ཚད་ཁོང་གི་གཟུགས་ཁམས་ནང་ནད་གཞི་འདི་བཀག་ཚུགས་ནི་ནུས་པ་ཐོབ་ཡོདཔ་ལས་ཉེན་ཁ་མེདཔ་ཨིན། ཨིན་རུང་ནད་གཞི་འདི་ལས་དྲག་ཡོད་མི་དང་ང་བཅས་ག་ར་གིས་ནད་ཡམས་བཀག་ཐབས་ལུ་གསོ་བའི་སྒྲིག་གཞི་ཚུ་ལུ་གནས་དགོཔ་དང་ང་བཅས་རའི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ། ལེགས་པས་ལགས། ང་བཅས་རའི་འགན་ཁུར། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ཁྲོམ་སྡེ་ནང་ལུ་ཚོད་བསྲེ་ཁྲོམ་གསརཔ་དག་པ་ཅིག་ཚོང་ལཱ་གི་དོན་ལུ་སྒོ་ཕྱེ་ནི་འགོ་བཙུགས་ཏེ་འདུག། གཟའ་མིག་དམར་ལས་རྒྱ་གར་ལུ་འགྲོ་འགྲུལ་འབད་མི་ཚུ་གིས་ནད་ཡམས་ཀོ་བིཌ་19་མེད་པའི་གི་གྲུབ་འབྲས་སྙན་ཞུ་ཚུ་སྟོན་དགོ་ནི་ཨིན་མས། གནས་ཚུལ་གསན་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཁ་གསལ་ཏེ་ཞུ་གེ། ཐིམ་ཕུག་ཁྲོམ་སྡེ་ནང་ལུ་ཚོད་བསྲེ་ཁྲོམ་གསརཔ་དག་པ་ཅིག་ཏེ་ཚོང་ལཱ་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན། ཏེ་ནད་ཡམས་ཐོན་པའི་གི་ནམ་དུས་ལུ་རྒྱ་གར་སོ་ནམ་ཁྲོམ་ཁ་ལུ་མི་ལེ་ཤ་སྦེ་འཛོམས་མི་བཅུག་ནི་གི་དོན་ལུ་ཏེ་ཐིམ་ཕུག་ཁྲོམ་སྡེ་ཡིག་ཚང་གིས་ཚོད་བསྲེ་ཁྲོམ་གསརཔ་ཚུ་རྐྱབ་ནི་སྦེ་འཆར་གཞི་བརྩམས་ནུག། ད་རེས་ཚོད་བསྲེ་ཁྲོམ་གསརཔ་འདི་ཚུ་ནང་ལུ་ཏེ་ས་གོ་བྱིན་པའི་གི་སྐབས་ལུ་འབད་རུང་ར་ཏེ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་རྒྱ་གར་སོ་ནམ་ཚོང་ཁྲོམ་ཁ་ལུ་ཚོང་ལཱ་འབད་དེ་སྡོད་མི་ཚུ་ལུ་གདམ་ཁ་བྱིན་དོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་གི་གྲས་ལས་གཅིག་ནང་ལུ་ཚོང་ལཱ་ལོག་སྟེ་སྒོ་ཕྱེ་མི་ཅིག་པདྨ་དབང་རྒྱལ་ཨིན་མས། ཧེ་མ་ལོ་ལྔ་དེ་ཅིག་གི་རིང་ཁོ་གིས་རྒྱ་གར་སོ་ནམ་ཚོང་ཁྲོམ་ཁར་ཚོད་བསྲེ་བཙོང་སྟེ་སྡོད་ནུག། ད་ལས་ཕར་ཉིནམ་ཨ་རྟག་ར་རྒྱ་གར་སོ་ནམ་ཚོང་ཁྲོམ་ཁར་འགྱོ་མི་དགོ་ནི་དེ་གིས་པདྨ་སེམས་དགའ་སྟེ་འདུག། ཏེ་ཚོད་བསྲེ་ཁྲོམ་གསརཔ་དེ་བཅང་གི་ད་ཕུ་ལུ་ཁོ་རའི་ཁྱིམ་གྱི་སྦོ་ལོགས་ཁར་ར་རྐྱབ་སྟེ་ཡོདཔ་ཨིན་མས། ད་ལྟོ་ནཱ་འདི་གསརཔ་འབད་ནི་འདི་ནཱ་མི་མ་པ་འོང་དོ་འོང་མས་ལགས། མང་ཤོས་ལགས་མི་ལགས་འོང་དོ་འོང་མས། ཏེ་ད་འདི་ད་ལྟོ་ཧེ་མ་ར་མར་འབད་ནི་འདི་མི་མང་ཤོས་མར་འབད་ནི་འདི་མང་ཤོས་མར་འོང་མས། ད་ནཱ་ཡང་ཐོན་འོང་ཟེར་མནོ་ཡི་རེ་བ་འདི་སྦོམ་ཡོད་ལགས། སྟབས་བདེ་ཧིང་འདི་ད་ང་རྐྱང་གཅིག་ང་ར་གི་བསམ་ས་འབད་བ་ཅིན་འདི་ང་ར་འདི་ནཱ་ར་སྟབས་བདེ་ཡི་ལགས་རུང་སི་ཊོ་རི་གདོང་ཁར་འདུག་ལགས། ཆབ་གསང་ནང་གདོང་ཁར་ར་ད་དོམ་ཅིག་ར་ཨ་ནཱ་ཁྱིམ་གདོང་ཁར་ཡོད་ནི་འདི་སྟབས་ཅིག་ཨ་ནི་བདེ་ཟེར་ཐག་རྒྱང་ར་ལྟོ་ཡི་ལགས། ཏེ་ཁྱིམ་གདོང་ཁར་ཡོདཔ་ད་ར་ང་ར་ནཱ་གི་ཁྱིམ་ནང་གི་ལཱ་རེ་ཨ་ཙི་འབད་ཚུགས་པས་ལགས། དེ་ལས་ང་ར་ཨ་ལུ་ཚུ་འབད་རུང་ཨ་ལུ་ཚུ་ག་ཏེ་འགྱོ་ནི་གུ་འགྱོ་ནི་ང་ཤེས་ཤེས་པས། པདྨ་བཟུམ་སྦེ་ཚོད་བསྲེ་བཙོང་མི་ལེ་ཤ་ཅིག་ར་ཚོད་བསྲེ་ཁྲོམ་གསརཔ་ཚུ་ནང་སྤོ་དོ་ཡོདཔ་ད་ཁོང་ཚུ་སེམས་དགའ་སྟེ་འདུག། གཅིག་ཁར་འདི་ནཱ་ར་སྟབས་བདེ་ལགས་ང་ར། ཨ་ལུ་ཉལ་ས་ས་གོ་ཡང་འདུག་པ་ལགས། ཨིས་ཊོར་བཟུམ་སྦེ་འདུག། དེ་ལས་མར་འདི་ཨ་ཙི་ཐལཝ་དང་གཅིག་ཁར་ད་ལྟོ་ནཱ་འདི་ཨ་ཙི་ས་གོ་རྐྱབ་མ་ཚར་བར་ཏེ་ནཱ་འདི་ཨ་ལུ་ནཱ་ཧིང་སངས་ས་སྦེ་བཞག་ཚུགས་པས་ལགས་ང་ར། ཏེ་ནཱ་ར་སྟབས་བདེ་ལགས། དེ་ནི་ཏེ་དེ་ལས་སབ་ཅིག་ར་ག་ར་ཚངམ་སྦེ་བཞག་པ་ཅིན་མི་ག་ཏེ་ར་འོང་མས་ལགས། འོང་ནི་འདི་མས་ལགས། ཏེ་མར་འདི་མི་མངམ་སྦེ་ཏེ་ཨ་ཙི་མི་བདེ་ལགས། དེ་ནི་ཏེ་ཨ་ལུ་དང་གཅིག་ཁར། ད་ཚོང་བཙོང་མི་འདི་མངམ་ར་ང་བཅས་ཀྱི་ད་ལྟོ་མར་ཚོད་བསྲེ་ཁྲོམ་CFM་ནང་ལས་ཏེ་རོགས་གཞུང་གི་ཁ་ཐུག་ལས་བཀའ་རྒྱ་ལྷོདཔ་བཞིན་དུ་སྦེ་ཏེ་ང་བཅས་ཀྱིས་དང་པ་ར་ཁོང་མར་གྱི་ཆ་ཁྱབ་ལུ་གོ་སྐབས་ཕུལ་ནི་སྦེ་ར་ཏེ་ང་བཅས་ར་སྔོན་མ་ལ་ཀི་ཌོ་འབད་མི་དང་འཁྲིལ་ཏེ་གིས་སྦེ་འགྱོ་ནི་སྦེ་ཡོད་ཟེར་ཞུ་ནི། ཏེ་ར་ཁོང་ར་ཆ་ཁྱབ་ཀྱི་སྤྲོ་བ་དང་དང་འདོད་དང་འཁྲིལ་ཏེ་གིས་སྦེ་ཏེ་ས་གོ་འདི་ལེན་པ་ཅིན་ཁོང་ལུ་སྤྲོད་ནི། ཏེ་ཁོང་མི་དགོ་ཟེར་བ་ཅིན་ང་བཅས་གཞན་མི་དགོ་མི་ཏེ་ཡི་གུ་བཙུགས་མི་ལེ་ཤ་སྦེ་ཡོད། ཁྲོམ་སྡེ་གི་ཁ་ཐུག་ལས་ཐིམ་ཕུག་ཁྲོམ་སྡེའི་ནང་འཁོད་ལས་ཕར་ཚོད་བསྲེ་བཙོང་སའི་ཚོང་ཁྱིམ་100་ལྷགཔ་ཅིག་རྐྱབ་དོ་ཡོདཔ་ད་དེ་ནང་ལུ་ཡིག་ཚང་གིས་ངོས་འཛིན་འབད་དེ་ཡོད་མི་ས་གནས་ཁག་དྲུག་གི་ནང་ལུ་ཁྲོམ་ཆུང་བ་རེ་རྐྱབ་དོ་ཡོདཔ་ཨིན་མས། ཏེ་རྒྱ་གར་སོ་ནམ་ཚོང་ཁྲོམ་ཁ་འདི་ད་རེས་ཚོད་བསྲེ་བཙོང་མི་གསུམ་ཆ་གཅིག་སྦེ་ལཱ་འབདཝ་ཨིན་མས། ང་བཅས་ས་གོ་ནང་ལེན་མི་གི་ཉིནམ་ལས་ཏེ་མར་CFM་ནང་འདི་ཨིན་ཅི་མིན་ཅི་ཏེ་ས་གོ་འདི་ལོག་ཏེ་རུང་མར་CFM་ལུ་རྩིས་སྤྲོད་དགོ། དེ་སྤྲོད་ཚར་བའི་སྒང་ལས་ཏེ་མར་ལུ་ཚོང་ཁང་གཞན་མི་ལུ་སྤྲོད་ནི་མེན་པར་ཞིནམ་ད་ཏེ་ད་རུང་ཏེ་གཞུང་གི་ཁ་ཐུག་ལས་འཆར་གཞི་གཞན་མི་བཏོན་ཞིནམ་ད་སྦེ་ཏེ་གཅིག་འབད་བ་ཅིན་ཏེ་མར་ལུ་རྫོང་ཁག་20ལས་ཀྱི་ཚོད་བསྲེ་འདི་ཚུ་མར་ལུ་འབག་འོང་། དེ་ལས་མར་ལས་སྦེ་གཞན་ཁར་བཀྲམ་སྤེལ་འབད་ནི་གི་ཏེ་འཆར་གཞི་ནང་ང་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཚོད་བསྲེ་ཁྲོམ་རྐྱབ་ནིའི་ལཱ་ཚུ་ཡང་ན་ཧིང་སྤྱི་ཟླ་དགུ་པའི་ནང་ལས་འགོ་བཙུགས་ཏེ་ཡོདཔ་ད་ཁྲོམ་སྡེ་གིས་འབད་བ་ཅིན་ཚོང་ཁྱིམ་གསརཔ་ཚུ་ག་ར་ཤུལ་མའི་ཟླ་མཇུག་ལུ་རྐྱབ་ཚར་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འདས་པའི་གི་ཉིན་ཞག་གཅིག་ནང་ལུ་ནད་ཡམས་ཀོ་བིཌ་19ཐོབ་མི་གཅིག་ཡང་མ་ཐོན་མས། ཏེ་གསོ་བའི་ལྷན་ཁག་གིས་ནདཔ་གཅིག་དྲག་སྟེ་ཡོད་པའི་གསལ་བསྒྲགས་འབད་དེ་ཡོདཔ་ལས་ནད་གཞི་ལས་དྲག་མི་གི་ཚད་གཞི་དེ་ཡང་ཏེ་བརྒྱ་ཆ་ལས་98ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན། ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ནད་ཡམས་ཐོབ་མི་ཡོངས་བསྡོམས་866ཐོན་ས་ལས་ཏེ་857དྲག་སྟེ་ཡོདཔ་ཨིན། ཏེ་ད་རེས་སྨན་བཅོས་འབད་བའི་བསྒང་འབད་མི་ནདཔ་བརྒྱད་ལས་མེདཔ་ཨིན་མས། དབང་འདུས་ཕོ་བྲང་རྒྱལ་ནང་རྒེད་འོག་ནང་ལས་ཏེ་ན་ཧིང་ལོ་གཅིག་གི་ནང་ལུ་ཏེ་ནོར་20དེ་ཅིག་ཨརཝ་ཤོར་ཡོདཔ་ལས་ཏེ་རྒེད་འོག་དེ་ཁ་ལས་ནོར་ཚུ་ཁྲེ་ཁྲེ་སྦེ་ཡི་ར་ཨརཝ་ཤོར་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་ལུ་ནོར་ཚུ་ཡང་ཤ་གི་དོན་ལུ་ཨརཝ་བརྐུ་བདའ་འགྱོ་དོ་བཟུམ་ཅིག་འདུག་ཟེར་བཤད་ཅི། ཏེ་ཁྲིམས་སྲུང་འགག་པ་གིས་ཨརཝ་ཤོར་མི་གི་ནོར་གསུམ་རྩི་རང་ལས་བདའ་ཟུན་ནུག། ཨ་ནི་འདི་རྩི་རང་ལས་ལོག་འཚོལ་ཐོབ་སྟེ་ཡོད་མི་ནོར་ཚུ་གི་གྲས་ལས་གཅིག་ཨིན་རུང་གཞན་མི་ནོར་མང་ཤོས་ཅིག་ར་འཚོལ་མ་ཐོབ་པར་འདུག། ཏེ་ནོར་ཚུ་ཡང་བཀྲ་ཤིས་ཏོག་ཁ་དང་མཐིང་མ་ཁ་ལས་ན་ཧིང་ལོ་འགོ་བཙུགས་ཁམས་ཅིག་ཁ་ལས་ར་འབྱང་ནི་འགོ་བཙུགས་ཏེ་ཡོདཔ་ཨིན་མས། གཡུས་ཚན་འདི་ཁ་ལུ་ནོར་འདི་ཚུ་ཚལ་མ་ནང་ལས་ཕར་དེ་སྦེ་ར་བཏང་བཞག་དོ་ཡོདཔ་ལས་མི་གཞན་གྱིས་འཇམ་ཏོང་ཏོ་སྦེ་བདའ་འགྱོ་དོ་ཡོདཔ་ཨིན་མས། ཏེ་བཀྲ་ཤིས་ཏོག་ཁ་དང་མཐིང་མ་ཁ་གཡུས་ཚན་ནང་ལུ་ནོར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་འདུག། ནོར་ནི་དྲོ་པ་བ་ཨོམ་བཞོ་བཏང་སྦེ་ཨ་ནི་སྦེ་ཟེར་ཟེརཝ་ཨིན་ལགས། ཏེ་ཕྱི་རུ་འབད་ག་ལས་ཏེ་བ་དེ་གཉིས་མིན་འདུག། བུ་གཅིག་ཏེ་འདུག། དེ་ལས་བུ་གཅིག་ནི་བཙུགས་བཞག་མས། འདི་ད་ཐོན་འོང་ནི་མ་ལ་འོང་ནི་ད་འོ་ཏེ་བ་ལ་ཆུ་ཐམ་ད་ག་ཏེ་ཚུར་ཚུད་མ་ཐོབ་ཟེར་ཞུ་དོ་ལགས། ཏེ་ད་ནང་གི་ནི་མ་ཅང་ཅིག་ཏོ་རོ་ཏེ་ཅིག་གླང་དུ་ནི་ཏེ་ཅིག་ཏོ་ཏོ་ཚུད་མ་ཐོབ། ཏེ་ནང་གི་བ་ནི་ཁ་ཙ་ཁ་ང་གིས་མ་པུ་ལིསི་ནང་རི་པོརཊ་ཅིག་བཀལ་ཡི་ལགས། ཏེ་ད་དེ་ཅིག་གི་གླང་དེ་ནི་ཏོ་ཏོ་ཧ་མ་པུ་ལིསི་ནང་རི་པོརཊ་བཀལ་མ་ཚུགས། གླང་ནི་ཚུད་མ་ཐོབ་ལགས། ནི་གི་ཏེ་ཁ་ཙ་ཁ་ཏེ་ཚེས་ཨ་ནི་ཨིན་ད་བཏང་མི་གི་ཚེས་20ཚུ་བྱང་ཡི་ལགས། ནི་ཏེ་ནོར་ནི་ད་སི་མ་མ་བྱེ་མི་གཞུང་ཟེར་མི་ནི་ཁ་ཨིན་ལགས། ཏེ་ཕྱི་རུ་ནོར་ད་སོང་ཏེ་དྲོ་པ་ནོར་གཙོ་བོ་ལུ་བ་འགྱོ་ཡོད་ག་ལས་ཏེ་གླང་མིན་ནུག་ལགས། ཏེ་ནི་ནོར་མ་མེད་ཤུལ་ལས་ཏེ་ནི་པད་ཀོ་གི་རྐང་རྗེས་བཟང་ལྟ་ཡོད་ལས་རྐང་རྗེས་ཁ་མ་ད་ཆུ་འཛོམས་ས་ཐོན་སོང་ཟེར་ལགས། ཏེ་ཧེ་མ་ཡང་ངེ་ལས་ར་ནཱ་ཁོང་ར་བཀྲ་ཤིས་ཏོག་ཁ་གཡུས་སྒོ་ནི་ནང་ལུ་ཡང་ངེ་ལས་ར་བྱང་མི་ཟེར་གོ་ཡི་ལགས། ཏེ་ག་གིས་ག་གིས་བྱང་ས་འདུག་ཟེར་ར་ཏེ་མ་མ་ཞུ། ག་གིས་བྱང་ས་འདུག་ཟེར་ར་མ་མ་ཞུ། ག་ག་འོ་བེ་བཞག། ཨ་ནི་གླང་ཨ་ནི་རང་ད་དགུ་པའི་ནང་ཡར་ལས་ཁོ་ཐང་ཁ་ལས་ནཱ་ད་འོང་། ཏེ་ནཱ་ལས་མ་ཤིང་ཁ་བཀལ་བཞག་པས་ལགས། ཨ་རྟག་ར་ཏེ་མ་ཤིང་ཁ་བཀལ་བཞག་དགོ་མི་ནི་ག་མ་བལྟ་བར་བཞག་མི་ནི་རོགས་ཨ་ནི་གནམ་སའི་ཁ་སྦེ་ཐོག་མི་ག་གོ་སྦེ་བཞག་པས་ལགས། ལོག་ཤུལ་མ་ནི་ཨིན་ད་དང་མེན་ན་ད་ཨ་ནི་སྦེ་འབད་འོང་ལས་ཏེ་བྱང་ནི་ལགས། ངེ་ག་ར་ཏེ་གཅིག་ཏེ་ལོ་12 13ཡར་སོང་འོང་ལགས། ཏེ་གཅིག་ཏེ་ལོ་བཞི་དེ་ཅིག་ཡར་སོ་ཡི་ལགས། མ་པ་ངེ་ག་ར་ཡང་ཁོ་ཨིན་ལགས། ལོ་བཞི་ལྔ་ཅིག་ཡར་སོ་ཡི་ལགས། ལོ་རེ་གཉིས་གཉིས་གསུམ་གསུམ་གཉིས་གཉིས་གསུམ་གསུམ་སྦེ་བྱང་སྟེ་ནང་གི་ལྔ་སྦེ་སྟབས་ཅིག་སྦེ་བྱང་ཡི་ལགས། ཨིན་ད་དང་མེན་ན་བྱང་ཡི་ལགས། ཨིན་ད་དང་མེན་ན་ཏེ་ཕྱི་རུ་ཏེ་ཚེས་11ཚེས་རྩྭ་བླུག་པར་འགྱོ་ཡི་ལགས། ཚེས་10ཚེས་རྩྭ་བླུག་པར་འགྱོཝ་ད་རྩྭ་ཡོད་ལགས། གླང་མ་ལུ་རྩྭ་བླུག་བཞག་འོང་། ཏེ་དྲོ་པ་ཏེ་བཏང་མ་འགྱོ་ནི་མེད་ལགས། རྩྭ་བླུག་བཞག་ཏེ་ཚེས་12ཚེས་ཕྱི་རུ་འགྱོཝ་ལས་ངེ་གླང་ཚུད་མ་ཐོབ་ལགས། ཏེ་ཚུད་ལགས། ང་ར་ཨ་ནི་ཧ་ཚ་ར་བྱང་ད་འོང་། ད་ནཱ་ཧ་ཚ་དེ་འོང་རང་ཕར་ཕྱི་རུ་ཡོད་པའི་འགྱོ་འགྱོ་འོང་ཚུད་ཡི་ལགས། ག་ཏེ་རྐྱབ་རུང་ཚུད་མ་ཐོབ་ལགས་ངེ་ལགས། ཏེ་དོགས་པ་ཏེ་ཆ་ཆ་དོགས་པ་ནི་སྦེ་སེལ་ནི་འབདཝ་ལས་ཏེ་ཁོང་གིས་གླང་འདི་མེདཔ་སྦེ་མས་ལགས། ནི་ག་ལས་ཁོང་གིས་ཏེ་ད་ཨིན་ཁོང་ཨིན་ཟེར་ཏེ་ཁ་ཏེ་ཟེར་ཡི་ལགས། ཏེ་ཨིན་རུང་ད་ནི་ག་ལས་ང་བཅས་ནི་གླང་ནི་གླང་སྦེ་མིན་ནུག་ལགས། ནི་ག་ལས་ཤ་ལུ་འགྱོ་ཟེར་ཟེར་ཨ་ནི་བཟུམ་སྦེ་མས་ལགས། ཟླཝ་11པའི་ནང་ཡོད་ལགས་གླང་འདི། ཟླཝ་12ཚེས་ཕྱེད་ཀ་དེ་ཅིག་ལས་ཏེ་གླང་འདི་མ་འོང་ར་མ་ལྷོད་ལགས། ཏེ་མ་ལྷོད་ཞིནམ་ལས་ཏེ་ཤུལ་མ་ནཱ་ལུ་ཏེ་གླང་གི་བྱི་ཅིག་ཐོན་འབད་ཞིནམ་ལས་ཏེ་ད་ང་ལོག་ནཱ་གཡུས་ཁར་ཏེ་ག་ནི་མ་སླབ། ད་རི་ཁར་སྡོད་སྡོདཔ་འོང་ནི་མས་ར་ཟེར་ཚལ་མ་ནང་བཏང་བཞག་པས་ལགས། བལྟ་ནི་མེད་ལགས། ཨ་ཙི་བར་ན་འོངམ་ད་བ་སྦེ་སོངམ་ད་ཨ་ཙི་རྩྭ་བླུག་བྱིན་སྦེ་བཞག་ནི་ལས་བལྟ་ནི་མེད་ལགས། ཏེ་ཨ་ནི་སྦེ་ར་བཞག་པས་ལགས། ཏེ་ཐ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 ེ་རྩྭ་ཟ་བར་ནཱ་ཚ་རེ་ཟ་བར་ཐོན་ནི་ཡོད་ལགས། རྩྭ་ཟ་རི་ཁ་ལས་ཐོན་འོངམ་ད་ལགས། ད་བོ་ཏོ་སོབ་སྡོད་ནུག། ཨ་ཙི་ཧེ་མ་འབད་མི་ཚུ་སེམས་ཅན་ཟ་སྡོད་བོ་ཏོ་ཅིག་སོབ་སྡོད་ནུག། ཏེ་ནི་ངེ་ཞུ་ག་ཡང་མ་བཀལ་ལགས། ཏེ་དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་སླབ་མི་ནང་ནོར་ཨརཝ་བརྐུ་ཡོད་པའི་དོགས་པ་ལས་བརྟེན་ཏེ་སྦེ་མི་དྲུག་བཟུང་སྟེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱི་གནད་དོན་དེ་ད་རེས་ཁྲིམས་ཀྱི་འདུན་ས་ལུ་བསྐྱལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། ལོ་ཐོག་ཚུ་ནང་ལས་ཕར་ཏེ་འབུབ་སྨན་གཏོར་ནི་དེ་ལེགས་ཤོམ་མེད་རུང་ཏེ་གསར་སྤང་གི་མི་སེར་སོ་ནམ་པ་ཚུ་གིས་སླབ་མི་ནང་ལུ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ཚུ་ནང་ལས་ཕར་ཏེ་འབུབ་སྨན་དེ་བཞག་དགོཔ་དེ་ཏེ་ཁག་ཆེཝ་སྦེ་ར་འདུག་ཟེར་ཨིན་མས། ཏེ་ཁོང་གིས་འབད་བ་ཅིན་ད་རེས་མི་སེར་སོ་ནམ་པ་མང་ཤོས་ཅིག་ར་ཏེ་ཚོང་འབྲེལ་གྱི་དོན་ལུ་ཏེ་སོ་ནམ་གྱི་ལཱ་ཚུ་འབད་དོ་ཡོདཔ་ལས་མ་འོངས་པ་ནང་ལུ་ཏེ་འབུབ་སྨན་དེ་ཚུ་ཚད་བཟོ་སྟེ་ལག་ལེན་འཐབ་བཅུག་དགོཔ་དེ་ཡང་ཏེ་ཐོན་ཟེར་ནི་མས་ཟེར་བཤད་ཅི། ཨིན་རུང་རྒེད་འོག་རྒྱ་སྐྱེད་ཡིག་ཚང་ཚུ་ནང་ལས་ཕར་ཏེ་སྨན་ཚུ་བསགས་མ་བཞག་པ་ཅིན་དེ་བཟུམ་གྱི་གནས་སྟངས་ཐོནམ་ད་ལུ་འབུབ་སྨན་ཐོབ་མ་ཚུགས་པའི་གི་དཀའ་ངལ་ཐོན་ནི་གི་ཉེན་ཁ་འདུག་ཟེར་ཨིན་མས། གསར་སྤང་ལུ་ད་རེས་མི་སེར་སོ་ནམ་པ་ཚུ་གིས་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་མང་ཤོས་ཅིག་གིས་ར་འབུབ་སྨན་ཚུ་གཏོར་ནི་མེདཔ་ཨིན་མས། ཨིན་རུང་ཚོད་བསྲེ་གི་ལཱ་མང་སུ་ཅིག་སྦེ་འབད་མི་དང་འབྲེལ་སྨན་ཨ་ཙི་རེ་གཏོར་དགོཔ་འདི་ཡང་ཁག་ཆེ་བས་ཟེར་བཤད་ཅི། ཏེ་ཚོད་བསྲེ་ལུ་ད་རེས་འབུཔ་གིས་གནོདཔ་བཀལ་དོ་ཡོད་རུང་ཧེ་མའི་ཐབས་ཤེས་ཚུ་གིས་ཕན་ཐོགས་འབྱུང་མི་ཚུགས་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་འབུཔ་སྨན་མ་པ་ལས་ར་མ་ཐོབ་མ་ཚད་ང་བཅས་ར་གིས་བཟོ་བ་ལུ་ཡང་བཟོ་མི་ཤེས་པས། འབུཔ་སྨན་ཨ་ཙི་རེ་ཐོབ་ཚུགས་པ་ཅིན་ཕན་ཐོགས་ནི་མས། यो किराहरूको लागि चाहिँ सर। को चाहिँ अलग्गै लगेर फ्याल्नुहोस्, यो छेउमा नराख्नु भन्नुहुन्छ। འབུཔ་འདི་ཚུ་ཚོད་ཞིང་ལས་ཐག་རིང་ས་ཅིག་ཁར་འཐུ་བཀོ་དགོཔ་སྦེ་སླབ་སྟེ་ཁྱིམ་ནང་བཟོ་མི་འབུཔ་སྨན་འདི་གིས་ཕན་ཐོགས་མི་ཚུགས་པས། རྒྱ་སྐྱེད་ཡིག་ཚང་གི་ཁ་ཐུག་ལས་ནང་འདྲེན་འབད་མི་འབུཔ་སྨན་ཚུ་བྱིན་པ་ཅིན་ལེགས་ཤོམ་འོང་ནི་མས། दबाई पानीमा भने चाहिँ हामीलाई धेरै राम्रो हुन्थ्यो होला जस्तो लाग्छ ल सर। किरा लाग्यो भने पहिला एक खेप चाहिँ སོ་ནམ་རྒྱ་སྐྱེད་འགོ་དཔོན་གྱིས་དང་ཞག་འབུཔ་བཏགས་པ་ཅིན་འབུཔ་སྨན་གཏོར་དགོཔ་སྦེ་སླབ་སྟེ། ཨིན་རུང་དེ་སྒང་འབུཔ་མ་བཏགསཔ་ལས་ང་བཅས་ཡང་སྨན་གྱི་སྐོར་ལས་དྲི་བ་མ་འགྱོ། किराहरू लागेको छैन, त्यसले सोधेन। ཏེ་བསམ་གཏན་གླིང་རྒེད་འོག་ནང་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་འཁྲིལ་བ་ཅིན་འབུཔ་སྨན་འདི་སོ་ནམ་རྒྱ་སྐྱེད་ཡིག་ཚང་ཚུ་གིས་གོ་བརྡ་བཀོད་མི་ལུ་གཞི་བཞག་སྟེ་ལོ་རེ་ནང་ཚར་རེ་ལས་བརྒལ་ནང་འདྲེན་འཐབ་ནི་མེད་ཟེར་ཨིན་མས། དེ་ཡང་ཞུ་བ་འདི་རྫོང་ཁག་སོ་ནམ་ལས་ཚན་བརྒྱུད་དེ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་ལུ་བཙུགས་དགོ་དོ་ཡོདཔ་ཨིན་མས། ད་སྟབས་མ་བདེཝ་འདི་ར་ཨ་ནི་ལགས། ད་མངམ་མཁོ་སྒྲུབ་འབད་གེ་ནང་འདྲེན་འབད་གེ་ད་ང་བཅས་ནཱ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་འབད་ནི་ཨིན་ཟེར་ད་པ་ཅིན་ད་ནཱ་ལག་ལེན་འཐབ་མ་ཚུགས་པ་ཅིན་དེ་ལས་བཀོ་ནི་གི་ས་གོ་མིན་ནུག་ལགས། ཨ་ནི་འབད་ནི་འདི་གིས་ར་ནཱ་མི་སེར་སོ་ནམ་པ་གིས་ག་དེམ་ཅིག་དགོ་ག་ཏེ་ལོ་གཅིག་གི་དོན་ལུ་ཐོ་ཕུལ་དགོ་ཟེར་མི་འདི་ད་ཨ་ནི་ལགས། ཨིན་རུང་ཁོ་གིས་སླབ་མིའི་ནང་མི་སེར་སོ་ནམ་པ་ཚུ་གིས་འབུཔ་སྨན་ལག་ལེན་འཐབ་ནི་འདི་ལེགས་ཤོམ་མེན་ཟེར་ཨིན་རུང་ཐབས་ར་མེད་པ་ཅིན་ཚད་སྦེ་ལག་ལེན་འཐབ་དགོཔ་འདི་ཁག་ཆེ་བས་ཟེར་ཨིན་མས། འབུཔ་སྨན་ག་ཅི་ར་གཏོར་བའི་སྒང་ལས་དེ་གིས་ས་གཞི་མེདཔ་བཏང་བའི་ཁར་ཆུ་དང་མཐའ་འཁོར་ལུ་ཡང་གནོད་པ་ཡོད་ཟེར་བཤད་ཅི། ཏེ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་འདི་གིས་ལྕགས་ཀོབ་དང་གླང་ལེབ་དེ་ལས་པེ་ག་མར་ཁུ་དང་ནིམ་ཨོའིལ་ཟེར་མི་མར་ཁུ་ཚུ་བཟོ་ནི་གི་དོན་ལས་ཞིབ་འཚོལ་ཚུ་འབད་བའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཟའ་མིག་དམར་ལས་ཏེ་རྒྱ་གར་ལུ་འགྲོ་འགྲུལ་འབད་མི་རྒྱལ་སྤྱི་གི་ཏེ་འགྲུལ་པ་ཆ་མཉམ་གྱིས་ར་ཏེ་ནད་ཡམས་ཀོ་བིཌ་19་མེད་པའི་གི་གྲུབ་འབྲས་སྙན་ཞུ་ཚུ་སྟོན་དགོ་ནི་ཨིན་མས། ཏེ་དེ་ཡང་སའུཐ་ཨ་ཕི་རི་ཀ་དང་བྲ་ཛིལ་ལུ་འགྱུར་བཅོས་འགྱོ་སྟེ་ཡོད་པའི་ཤེས་མི་ཏེ་ནད་འབུཔ་ཀོ་རོ་ན་བཱའི་རཱསི་འདི་རྒྱ་གར་ལུ་ཡང་ངོས་འཛིན་བྱུང་སྟེ་ཡོདཔ་སྦེ་ཐོན་པའི་གི་ཤུལ་ལུ་ཨིན་མས། ལམ་ལུགས་གསརཔ་འདི་དང་འཁྲིལ་བ་ཅིན་མི་ཚུ་གིས་རྒྱ་གར་ལུ་འགྲོ་འགྲུལ་འཐབ་ནི་འགོ་མ་བཙུགས་པའི་དུས་ཡུན་ཆུ་ཚོད་72གྱི་ཧེ་མ་RT-PCRགྱི་བརྟག་དཔྱད་འབད་ཞིནམ་ལས་ནད་ཡམས་མེདཔ་སྦེ་ཐོན་པའི་བརྟག་དཔྱད་ཀྱི་གྲུབ་འབྲས་སྙན་ཞུ་ཚུ་འབག་འོང་དགོ་ནི་ཨིན་མས། ཨིན་རུང་བཟའ་ཚང་ནང་ལུ་ཤི་རྐྱེན་རེ་བྱུང་མི་བཟུམ་གྱི་གནས་སྟངས་ནང་ལུ་འབད་བ་ཅིན་བརྟག་དཔྱད་ཀྱི་སྙན་ཞུ་མེད་རུང་འགྲོ་འགྲུལ་འཐབ་བཅུག་ནི་སྦེ་འདུག། དོ་རུང་རྒྱ་གར་གྱིས་UKདང་སའུཐ་ཨ་ཕི་རི་ཀ་དེ་ལས་བྲ་ཛིལ་ལས་འོང་མི་ཚུ་ཡང་ཨིན་ཅི་མིན་ཅི་ནད་ཡམས་ཀོ་བིཌ་19གྱི་དོན་ལས་བརྟག་དཔྱད་འབད་དགོཔ་སྦེ་བཟོ་ནི་ཨིན་མས། ཏེ་བརྟག་དཔྱད་འབད་བའི་སྐབས་ལུ་གནས་མི་འགྲོ་སོང་འདི་ཡང་འགྲུལ་པ་ཁོང་ར་གིས་ར་བཏང་དགོཔ་ཐོན་ནི་ཨིན་མས། སྙན་ཞུ་དང་འཁྲིལ་བ་ཅིན་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་འབུཔ་ཀོ་རོ་ན་བཱའི་རཱསི་འདི་རྒྱ་གར་ལུ་འདས་པའི་ཟླཝ་ནང་ལུ་མི་བཞི་ལུ་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་ནུག། དེ་བཟུམ་སྦེ་བྲ་ཛིལ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་འབུཔ་ཀོ་རོ་ན་བཱའི་རཱསི་འདི་ཡང་ད་རེས་ཀྱི་ཟླཝ་ནང་ལུ་མི་གཅིག་ལུ་ཐོབ་སྟེ་ཡོདཔ་སྦེ་ཐོན་ཡོདཔ་ཨིན་མས། ཏེ་རྒྱ་གར་གྱི་གསོ་བའི་ཞིབ་འཚོལ་ཚོགས་སྡེ་དང་འཁྲིལ་བ་ཅིན་བྲ་ཛིལ་དང་སའུཐ་ཨ་ཕི་རི་ཀ་ལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་འབུཔ་གཉིསཔོ་འདི་གིས་UKལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་འབུཔ་འདི་དང་ཕྱདཔ་ད་ལུ་མི་ཚུ་གི་གློཝ་ནང་ལུ་འཇམ་ཏོང་ཏོ་སྦེ་ར་གནོད་སྐྱོན་རྐྱབ་དོ་ཡོདཔ་ཨིན་མས། རྒྱ་གར་ལུ་ད་ལྟོ་ཚུན་ཚོད་UKལུ་འགྱུར་བཅོས་འགྱོ་སྟེ་ཡོདཔ་སྦེ་ཤེས་མི་ནད་འབུཔ་འདི་མི་187ལུ་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་སྟེ་འདུག། དེ་བཟུམ་སྦེ་རྒྱ་གར་ལུ་ད་ལྟོ་ཚུན་ཚོད་ནད་འབུཔ་ཀོ་རོ་ན་བཱའི་རཱསི་འདི་མི་ས་ཡ་11དེ་ཅིག་ལུ་ཐོབ་སྟེ་ཡོད་ས་ལས་མི་འབུམ་ཕྱེད་དང་གཉིས་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཨིན་རུང་ན་ཧིང་སྤྱི་ཟླ་དགུ་པའི་ནང་ལས་ནད་ཡམས་ཀོ་བིཌ་19ཐོབ་མི་གི་གནས་ཚད་འདི་ལེ་ཤ་གིས་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐིམ་ཕུག་ཁྲོམ་སྡེ་ནང་ལུ་ཏེ་ཚོད་བསྲེ་ཁྲོམ་གསརཔ་དག་པ་ཅིག་ཚོང་ལཱ་གི་དོན་ལུ་སྒོ་ཕྱེ་ནི་འགོ་བཙུགས་ཏེ་འདུག། གཟའ་མིག་དམར་ལས་རྒྱ་གར་ལུ་འགྲོ་འགྲུལ་འབད་མི་ཚུ་གིས་ནད་ཡམས་ཀོ་བིཌ་19་མེད་པའི་གི་གྲུབ་འབྲས་སྙན་ཞུ་ཚུ་སྟོན་དགོ་ནི་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་གཟའ་ཉིམ་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་7་ལྷག་པའི་གི་ཤུལ་མ་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ལུ་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཏེ་གོ་གནས་གསརཔ་བཀོད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཏེ་ཁྱིམ་ཐོག་བཀབ་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་8་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་རྒྱལ་བའི་གསུང་རབ་ལྷག་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གོ་གནས་གསརཔ་བཀོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་གི་རྟེན་འབྲེལ་འབད་ནི་ཚུ་ཏེ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་མོ་རྩིས་བཏབ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་ཉིནམ་གཉིས་ཀྱི་གཟའ་སྐར་གཟའ་ཉིམ་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། བཀའ་དྲིན་ཆེ། འཆི་མེད་དྭངས་མོ་གི་ཆ་རོགས་འཆམ་ཤོག། ཡ་མཚན་ཅན་གྱི་བ་ཧེ་མོ་གིས་ཨ་མ་གི་དོན་ལས་བྷི་རི་ཊེ་ནི་ཡ་ཅིས་ལག་ལེན་འཐབ་སྟེ་བཞེས་སྒོ་ཞིམ་ཏོག་ཏོ་བཟོཝ་ཨིན། བྷི་རི་ཊེ་ནི་ཡ་གིས་འབྲུག་པའི་བཞེས་སྒོ་གི་རིགས་མ་འདྲཝ་ཚུ་བཟོ་ཐངས་ཀྱི་སྐོར་ལས་ཀི་དེབ་གསར་བཏོན་འབད་དེ་ཡོདཔ་ཨིན། བྷི་རི་ཊེ་ནི་ཡ་ཅིས་ཌེ་རི་ཝའིཊ་ནར་དང་ཝིང་ཀིང་ཀའུ་མིལཀ་ཤེཀ་ཚུ་ལག་ལེན་འཐབ་ཐོག་བཞེས་སྒོ་ཧམ་པ་མ་འདྲཝ་ལྔ་བཟོ་ཐངས་ཀྱི་སྐོར་ལས་གསུང་དེབ་ལྔ་པར་སྐྲུན་འབད་དེ་ཡོདཔ་ཨིན། གསུང་དེབ་འདི་གི་སྐོར་ལས་ཡུ་ཊུབ་བྷི་རི་ཊེ་ནི་ཡ་ཅིས་ནང་གཟིགས་ཚུགས། སྐུ་གཟུགས་བཟང་པོ། ཀརྨ་སྡོད། ཝེ་ཀརྨ། ཁྱོད་ག་ཅི་འབད་དཔ་སྨོ། ཁྱོད་ལུ་སྟབས་མ་བདེཝ་ཅིག་ཡོདཔ་འདྲས་མེན་ན། ཝེ་ཚེ་རིང་། ག་ཅི་སྦེ་ཁྱོད་རའི་སྡོད་ས་ཀརྨ་དང་གཅིག་ཁར་མེན་པར་ཕར་སྡོདཔ་སྨོ། ལེགས་པས་ལགས། ང་ཀརྨ་ལྟ་འགྱོ་པས་ལགས། ཝེ། ཁྱོད་ཀརྨ་ལུ་ག་ཅི་སྦེ་འགྱོ་དགོཔ་སྨོ། དུས་ཚོད་ཅིག་ཁར་ནད་ཡམས་ཀོ་བིཌ་19་བརྟག་དཔྱད་འབད་བའི་སྐབས་ཀརྨ་ལུ་ནད་འབུབ་འདི་ཡོདཔ་སྦེ་བདའ་ཟུན་ནུག་ལགས། དེ་ལས་ཁོ་རའི་བཟའ་ཚང་ཚུ་ག་ར་ཟུར་བཏབ་སྦེ་བཞག་ཡོདཔ་ལས་ཁོ་དང་གཅིག་ཁར་སྡོད་ནི་འདི་འགྱོ་པས་ལགས། དེ་དོན་ལས་ལེགས་པས། ནད་གཞི་འདི་ང་བཅས་ལུ་ཡང་མི་ཕོག་ག་ཟེར་གནམ་མེད་ས་མེད་འདྲོག་པས་ལགས། ཨ་ནི་འབད་ནི་འདི་གིས་འདྲས་པོ་ཀརྨ་ཁོ་ར་རྐྱངམ་གཅིག་སེམས་སྐྱོ་སི་སི་སྦེ་སྡོད་མི་འདི། ཁྱེད་གསུམ་ཆ་ར་མ་སྡོད་ཤིག། ནཱ་ཉན་ཤིག་ཨ་ལུ་ཚུ། དེ་སྦེ་ཀོ་བིཌ་19་ཐོབ་ཡོད་མི་མི་དང་ནད་གཞི་འདི་ལས་དྲག་ཡོད་མི་མི་ངོམ་དང་བཟའ་ཚང་ཚུ་ལུ་རྣམ་རྟོག་སྐྱེ་ནི་དང་ཕྱོགས་རིས་ཕྱེ་སྟེ་ཁུངས་མེད། དེ་མ་ཚད་ཁོང་གི་སྐོར་ལས་ཁྱོད་ཀྱིས་ཚ་གྱང་ལང་དགོཔ་ག་ནི་ཡང་མེད། ག་ཅི་སྦེ་ཟེར་བ་ཅིན་ང་བཅས་ནད་གཞི་མེད་མི་མི་དང་ཁོང་ཅོག་ར་འཐད། ཁོང་ནད་གཞི་ཐོབ་སྟེ་དྲག་ཡོད་མི་ཚུ་གིས་མི་སྡེ་ནང་ནད་གཞི་སྤེལ་ནི་ཉེན་ཁ་མེདཔ་མ་ཚད་ཁོང་གི་གཟུགས་ཁམས་ནང་ནད་གཞི་འདི་བཀག་ཚུགས་ནི་ནུས་པ་ཐོབ་ཡོདཔ་ལས་ཉེན་ཁ་མེདཔ་ཨིན། ཨིན་རུང་ནད་གཞི་འདི་ལས་དྲག་ཡོད་མི་དང་ང་བཅས་ག་ར་གིས་ནད་ཡམས་བཀག་ཐབས་ལུ་གསོ་བའི་སྒྲིག་གཞི་ཚུ་ལུ་གནས་དགོཔ་དང་ང་བཅས་རའི་འགན་ཁུར་འབག་དགོཔ་འདི་གནམ་མེད་ས་མེད་ཁག་ཆེ། སློབ་དཔོན་ལགས། ང་བཅས་རའི་འགན་ཁུར་ཟེར་མི་འདི་ག་ཅི་ཨིན་ན་ལགས། ང་བཅས་རའི་འགན་ཁུར་འདི་ལཱ་འགན་འཇམ་ཤོས་ཅིག་ཨིན། ཨ་ནི་འབད་ནི་འདི་གིས་ང་བཅས་ཀྱིས་འགན་ཁུར་འདི་ཨ་རྟག་ར་འབག་དགོཔ་ཨིན། ང་བཅས་རའི་འགན་ཁུར་འདི་ཡང་ལགཔ་འཁྱུ། དེ་འབདཝ་ད་ལགཔ་འདི་འཕྲལ་འཕྲལ་ར་ལེགས་ཤོམ་སྦེ་འཁྱུ་བཅུག་དགོ། དེ་ལས་རང་དང་གཞན་གྱི་བར་ན་ས་སྟོང་། ས་སྟོང་ཉུང་ཤོས་མི་ཊར་གཅིག་དེ་ཅིག་བཞག་དགོ་ལགས། དེ་ལས་ཁ་རས་འདི་ཚུལ་དང་མཐུནམ་སྦེ་ལག་ལེན་འཐབ་དགོ། ཁ་རས་ལག་ལེན་འཐབ་ཐངས་འདི་ཡང་ཁ་དང་ལྷ་པ་དེ་ལས་མང་ཁེ་ཚུ་ལེགས་ཤོམ་སྦེ་སྤུབ་དགོ། དེ་སྦེ་མེན་པར་ཁ་རས་འདི་རྣམ་ཅོ་གུ་དཔྱང་བཞག་ནི། མང་ཁེ་འོག་ཐོན་བཞག་ནི། དཔྱལཝ་གུ་བཀལ་བཞག་ནི་དང་ལྷ་པ་ཡང་ཅིན་ཁ་རྐྱངམ་ཅིག་སྤུབ་བཞག་པར་ཕན་ཐོགས་ག་ནི་ཡང་མེད། ཏེ་ཁ་རས་རྐྱབ་ཞིནམ་ལས་ཁ་དང་ལྷ་པ་གུ་ལགཔ་གིས་བརྡོག་ནི་འདི་འཛེམ་ར་འཛེམ་དགོ། ཏེ་ཁྱོད་ཀྱིས་ལོག་ལག་ལེན་འཐབ་མ་བཏུབ་པའི་ཁ་རས་ལག་ལེན་འཐབ་པ་ཅིན་ལག་ལེན་འཐབ་ཚརཝ་ཅིག་ཚུལ་མཐུན་སྦེ་བཀོ་དགོ། དེ་ལས་གོ་ལ་གིས་བཟོ་ཡོད་པའི་ཁ་རས་ཨིན་པ་ཅིན་ལག་ལེན་འཐབ་ཚརཝ་ཅིག་ཉིནམ་ཨ་རྟག་ར་ཆུ་འཁྱུ་ཞིནམ་ལས་ཉིམ་ནང་སྐམ་དགོ། ཏེ་སེམས་ཁར་བཞག་དགོཔ་ཅིག་ང་བཅས་ར་ཨ་ལུ་སྐྱེས་ལོ་18་མན་ཆད་ཚུ་ཀོ་བིཌ་19་ནད་བཀག་སྨན་ཁབ་བཙུགས་ནི་འོས་འབབ་མེདཔ་ལས་ཨ་ལུ་ཚུ་ལུ་ཀོ་བིཌ་19་ཐོབ་ནི་ཉེན་ཁ་འདི་ད་ལྟོ་ཡང་སྦོམ་སྦེ་ར་ཡོད། ཨིན་རུང་ང་བཅས་རེ་རེ་བཞིན་དུ་གིས་སྨན་ཁབ་ཐོབ་རུང་འདྲ་མ་ཐོབ་རུང་འདྲ་འགན་ཁུར་འདི་ཧྲིལ་བུམ་སྦེ་འབག་པ་ཅིན་ནད་ཡམས་འདི་སྤྱི་རུབ་ཀྱི་ཐོག་ལས་ཚོད་བཟུང་འབད་ཚུགས་ར་ཚུགས། ཚེ་རིང་ད་ལྟོ་སླབ་ཚརཝ་ཅིག་ཨིན་ཏེ། ཁྱོད་ཀྱི་ཁ་རས་ལག་ལེན་འཐབ་ཐངས་འདི་དེ་སྦེ་ཨིན་ན། རྣམ་རྟོག་སྐྱེ་ནི་དང་ཕྱོགས་རིས་ཆེ་ནི་ལས་ག་དེ་དྲག་དྲག་འཛེམ་གེ། ང་བཅས་ག་ར་གིས་རང་གི་འགན་ཁུར་དུས་རྒྱུན་དུ་ལགཔ་ཆུ་འཁྱུ་ནི་དང་རང་དང་གཞན་གྱི་བར་ན་ས་སྟོང་བཞག་ནི་དེ་ལས་ཁ་རས་ཚུལ་དང་མཐུནམ་སྦེ་ལག་ལེན་འཐབ་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ།